ཆོས་སྐྱོང་ཏེ་ལུགས་བདེ་མ་འོངས་པའི་ནང་བྱོན་ནི་གི་སྦེ་ཞུ་ནི་ལགས། ཨེབ་ཚུགས་ཚུགསཔ་འདི་ཕར་གཞུང་ས་ཁར་ར་ཨེབ་སྟེ་གི་སྦེ་ཏེ་ག་ར་དེ་སྦེ་འདུག། ཨ་ནཱ་མ་ཡིན་ལམ་འདི་ང་བཅས་ཡར་ལས་འགོ་བཙུགས་ས་ལས་མར་མཇུག་བསྡུ་ར། ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་དུས་ཚོད་དེམ་ཅིག་ཁར་ལུ་ཏེ་ད་རེས་ཀྱི་ང་བཅས་ཀྱི་དངོས་མཐོང་གི་འབྲེལ་གཏུག་གི་ལས་རིམ་འདི་ཏེ་མ་གཞི་གི་ཏེ་ང་བཅས་ར་འབྲུག་མི་ཡོངས་ཀྱིས་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་རྒྱལ་ཁབ་མ་ཚད་རྒྱལ་སྤྱི་གི་གནས་སྟངས་ནང་ལུ་ར་འབད་རུང་ར་ཏེ་གནས་ཚུལ་དང་བརྡ་དོན་འདི་ཚུ་རྫུན་མ་དང་བདེན་པ་འདི་ཚུ་དབྱེ་བ་དཔྱད་མ་ཤེསཔ་ལས་བརྟེན་ཏེ་གིས་སྦེ་དེ་གི་སྟབས་བདེ་དང་མ་བདེ་འདི་ཚུ་ག་དེ་སྦེ་བྱུང་དོ་བ་ག་ར་གིས་མཁྱེན་ཞུ་ནི་ལགས། དེ་གི་ནང་ལས་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་འཛམ་གླིང་རྒྱལ་སྤྱི་དང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་ཡང་ཏེ་ཧེ་མ་ནམ་ཡང་མ་ཐོན་པའི་གི་ནད་གཞི་འདི་ཐོན་པའི་གི་ནམ་དུས་ལུ་དེ་ནང་ལུ་བརྡ་དོན་གནས་ཚུལ་འདི་ཚུ་ཨིན་པ་ཨིན་མེན་པ་མེན་འབད་ཞིན་ན་ཏེ་དར་ཁྱབ་དང་ཁྱབ་སྤེལ་འབད་ནི་མེན་པར་འབད་ཞིན་ན་མང་ཤོས་ཅིག་གིས་མ་ཤེས་རུང་ཤེསཔ་བཟུམ་སྦེ་ཏེ་ཡར་ལས་ཐུ་མར་ལས་ཐུ་དེ་གིས་མ་བདེན་པའི་གི་གཏམ་འདི་ཚུ་གནས་ཚུལ་འདི་ཚུ་དར་ཁྱབ་སྦོམ་སྦེ་ར་འགྱོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་སྤྱིར་བཏང་གི་ང་བཅས་ར་གི་ཤེས་ཡོན་ཅན་ཁྲོམ་ཁ་ལས་བཞུགས་མི་འདི་ཚུ་གིས་མཁྱེན་ཏེ་འོང་། མཁྱེན་ཏེ་ར་འབད་རུང་དེ་ནང་ལུ་ཏེ་རྣམ་དག་གི་ཐོག་ལས་རང་མོས་རྣམ་དག་གི་ཐོག་ལས་ཏེ་ཕྱག་ཞུ་མི་དང་ཏེ་དེ་ནང་ལུ་ཏེ་ཕྱག་སྤེལ་འབད་མི་ཏེ་དུམ་གྲ་ཅིག་ཏེ་དེ་ནང་ལུ་དོགས་པ་རེ་ཏེ་འབྱུང་སྲིད་ནི་མས་ཞུ་ནི་ལགས། དེ་གི་ནང་ལས་ང་བཅས་ར་མཐའ་ཟུར་ནང་གྲོང་གསེབ་ཚུ་ནང་ལུ་བཞུགས་མི་འདི་ཚུ་ལུ་ཏེ་ད་མང་ཤོས་ཅིག་གིས་ཏེ་ང་བཅས་ར་གི་ད་རེས་མི་སྡེ་བརྡ་བརྒྱུད་ཏེ་ཕེསི་བུཀ་མེ་སེན་ཇར་ཏེ་དེ་བཟུམ་སྦེ་གི་ཝི་ཅེཊ་འདི་ཚུ་ནང་ལས་ཕར་ཏེ་བཀྲམ་སྤེལ་དང་ཁྱབ་སྤེལ་འབད་འབདཝ་ད་ལུ་ཏེ་ཧེང་སྐལ་ར་མི་སེར་ཚུ་ཏེ་ཐུགས་དོགས་ཏེ་དེ་ནང་ལུ་རྣམ་རྟོག་ལང་དེ་བཟུམ་མའི་གི་གནས་སྟངས་ལེ་ཤ་ཅིག་བྱུང་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཀྱི་ཏེ་དངོས་མཐོང་གི་འབྲེལ་གཏུག་གི་ལས་རིམ་འདི་ཏེ་གནས་ཚུལ་རྫུན་པ་འདི་ག་ཅི་བཟུམ་ཅིག་ལུ་སླབ་མི་ཨིན་ན་ཟེར། བདེན་པ་འདི་ག་ཅི་བཟུམ་ཅིག་ཨིན་ན་ཟེར། དབྱེ་བ་དཔྱད་ཐངས་ཀྱི་ག་དེ་སྦེ་ཨིན་ན། ད་གནས་ཚུལ་རྫུན་མ་འདི་བཀྲམ་སྤེལ་འབད་མི་གི་མི་ངོམ་འདི་ག་དེམ་ཅིག་སྦེ་བདག་འཛིན་འདྲཝ་ཅིག་འབད་བ་ཅིན་དེ་གི་ཁྲིམས་དང་མཐུན་པའི་གི་ཉེས་བྱ་དང་ཉེས་ཁྲིམས་འདི་ཚུ་ཡང་ཕོག་སེལ་ག་དེ་སྦེ་ཡོདཔ་ཨིན་ན་ཟེར་བའི་གི་ཏེ་དོན་ཚན་གྱི་ཐོག་ལུ་དེ་སྦེ་འབད་ནི་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་རྒྱང་བསྒྲགས་ཁ་ཐུག་ལས་ཞུ་བ་འབད་བཞིན་དུ་ད་ང་རའི་ཨེན་ཁ་ཐུག་ལས་འབདཝ་ད་ལུ་དང་པ་ར་ཏེ་ང་བཅས་ར་གི་འབྲུག་བརྡ་བརྒྱུད་སྤྱི་ཚོགས་ཀྱི་ཏེ་སྐད་ཆ་མདོ་ཆེན་དངོས་གྲུབ་བཟང་པོ་ནཱ་ཨིན་ཞུ་ནི་ལགས། ཏེ་དེ་བཟུམ་སྦེ་ར་ཅིག་ཁག་ཆེ་ཤོས་ཅིག་ང་བཅས་ར་གི་ཏེ་བརྡ་བརྒྱུད་ཚུ་ཨིནམ་ལུ་བརྟེན་ཏེ་གིས་སྦེ་ཏེ་ཀུན་གསལ་གསར་ཤོག་གི་ཏེ་རྩོམ་སྒྲིག་གཙོ་འཛིན་ཏེ་ཨོ་རྒྱན་དཔལ་འབྱོར་ནཱ་ཨིན་ཞུ་ནི་ལགས། ཏེ་ནཱ་གཉིས་ཆ་ར་གིས་ར་ད་དོན་ཚན་འདི་གནམ་མེད་ས་མེད་ཁག་ཆེ་ཟེར་ཏེ་ད་ད་རེས་ནངས་པ་དུས་ཚོད་ཨ་ནེམ་ཅིག་གུ་ལུ་ཏེ་ཧེང་སྐལ་ར་ཁག་ཆེ་མི་སེར་གྱིས་ཧ་གོ་དགོ་ནི་མས། ཏེ་དོགས་སེལ་གནང་དགོ་ནི་མས་ཟེར་ཐུགས་བཞེད་གནང་སྟེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ལགས་དང་པ་ར་ནཱ་སྐད་ཆ་མདོ་ཆེན་གྱི་ཁ་ཐུག་ལས་འབདཝ་ད་ད་གནས་ཚུལ་རྫུན་མ་ཟེརཝ་ད་ལུ་ད་དེ་གི་གོ་དོན་ཅིག་ད་མི་མང་ལུ་དེ་ལས་བདེན་པ་ཟེར་མི་འདི་ག་དེ་སྦེ་གོ་དོན་མ་པ་སྤྱིར་བཏང་གི་མཁྱེན་དོ་མཁྱེན་ཏེ་ར་འབད་རུང་ད་ང་བཅས་ར་གི་སྟབས་བདེཝ་དང་མ་བདེཝ་གི་དེ་ལས་མི་གི་ཀུན་སློང་དང་རྐྱེན་ཅིག་ལུ་བལྟ་སྟེ་གིས་སྦེ་འབདཝ་ད་ལུ་དེ་ནང་ལུ་ཏེ་ཧ་ལམ་ཅིག་ཏེ་ཧ་མ་གོ་དོ་བཟུམ་སྦེ་གི་གནས་སྟངས་འདི་ལུ་བྱུང་འདུག་པ་ལགས། ཨ་ནི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ཀྱིས་ང་དང་ང་ར་གི་མཉམ་རོགས་ནཱ་ད་རིས་མགྱོནམ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གནས་ཚུལ་རྫུན་མ་འདི་གནམ་མེད་ས་མེད་ཁྱབ་སྦེ་འགྱོཝ་ལས་བརྟེན་ཏེ་གིས་སྦེ་མི་སྡེ་ལུ་དཀའ་ངལ་སྦོམ་ར་འབྱུང་ནི་གི་ཉེན་ཁ་འདུག། དེ་འབདཝ་ལས་བརྟེན་ཏེ་སྦེ་ད་རིས་ཀྱི་ཨ་ནི་གྲོས་བསྡུར་འདི་ང་བཅས་ལུ་གོ་སྐབས་ལེགས་ཤོམ་ཅིག་མས་ཟེར་ཞུ་ནི་ཨིན་ལགས། ད་གནས་ཚུལ་རྫུན་མ་དང་བདེན་པ་གི་ཁྱད་པར་གྱི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ར་གནས་ཚུལ་རྫུན་མ་ཟེར་མི་འདི་ག་ཅི་ཨིན་ན་ཨ་ནི་ཧ་གོ་ཚུགས་པ་ཅིན་གནས་ཚུལ་བདེན་པ་འདི་མ་པ་ལས་ཧ་གོ་ནི་མས་ཟེར་ཞུ་ནི། ད་གནས་ཚུལ་རྫུན་མ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཡང་ཅིན་གནས་ཚུལ་ཅིག་འབད་རུང་ཡང་འདྲ། ཡང་ཅིན་གཏམ་ཅིག་འབད་རུང་ཡང་འདྲ། ཏེ་ག་ཅི་ཅིག་འབད་རུང་ཡང་ཏེ་བདེན་པ་མ་པ་ལས་མེདཔ་སྦེ། ཏེ་བདེན་པ་ཡོད་དེ་འབད་རུང་ཡང་གནས་ཚུལ་ངོ་མ་ཅིག་འབད་དེ་འབད་རུང་ཡང་ཏེ་ཨ་ནི་གི་དོན་དག་འདི་བསྒྱུར་བཏང་མི་འདི་ལུ་གནས་ཚུལ་རྫུན་མ་ཟེར་སླབ་ཨིན་ལགས། ཏེ་ཨ་ནི་ཡང་ཁྱད་པར་གཉིས་ཡོད་ལགས། ཁྱད་པར་གསུམ་ཡོད་ལགས། ཏེ་དང་པ་འབདཝ་ད་ལུ་ཏེ་ཨིང་ལིཤ་ནང་འབད་བ་ཅིན་མིས་ཀོ་མིའུ་ནི་ཀེ་ཤཱན་ཟེར་སླབ་མས། ཨ་ནི་འདི་གནས་ཚུལ་མ་པ་ངོ་མ་ཨིན་མས། གནས་ཚུལ་ངོ་མ་འདི་ང་བཅས་ཀྱིས་དོན་དག་འདི་ཨ་ཙི་བསྒྱུར་ཏེ་གིས་སྦེ་སྤེལ་བཏང་པ་ཅིན་ཨ་ནི་འདི་མིས་ཀོ་མིའུ་ནི་ཀེ་ཤཱན་ཟེར་གནས་ཚུལ་རྫུན་མ་གི་ཏེ་གྲངས་སུ་ཨ་ནི་ཚུདཔ་མས་ལགས། ཏེ་གཉིས་པ་འབདཝ་ད་ལུ་ཏེ་ཨིང་ལིཤ་ནང་འབད་བ་ཅིན་ཌིས་ཨིན་ཕོར་མེ་ཤཱན་ཟེར་ལགས། ད་ཨ་ནི་ཌིས་ཨིན་ཕོར་མེ་ཤཱན་འདི་གནས་ཚུལ་ངོ་མ་ཡང་མེན་པའི་རྫུན་མ་ཡང་མེན་པའི་མ་པ་ལས་གནས་ཚུལ་ར་མེད་པའི་ལོ་རྒྱུས་ར་མེད་པའི་གཏམ་ར་མེད་མི་འདི་ང་བཅས་ཀྱིས་ཏེ་པུས་མོ་གུ་ལས་འཐུ་སྟེ་གིས་སྦེ་བཟོ་བཏང་མི་འདི་བཀྲམ་བཏང་མི་འདི་ལུ་ཏེ་ཌིས་ཨིན་ཕོར་མེ་ཤཱན་ཟེར་ཏེ་ཨ་ནི་སྦེ་འདུག་ལགས། ཏེ་ཅིག་ང་བཅས་ར་གནས་ཚུལ་ངོ་མ་འདི་གུ་ལུ་འགལ་འགྲོ་འབད་བའི་གི་ཕྱིར་དུ་སྦེ་ཏེ་དོན་དག་འདི་བསྒྱུར་བཏང་སྟེ་ང་བཅས་ར་ཆ་རོགས་ཚུ་འགལ་འགྲོ་བཅུག་ནི་སྦེ། ཨ་ནི་འདི་ང་བཅས་གནས་ཚུལ་རྫུན་མའི་གི་གྲངས་སུ་ཚུདཔ་མས་ཟེར། ཨ་ནི་འདི་གིས་ང་བཅས་གོ་བརྡ་འདི་ལེགས་ཤོམ་སྦེ་ཕར་ག་ཨིནམ་འདི་མི་འཕྲོད་པས་ལགས། ཨ་ནི་འབད་ནི་འདི་གིས་གནས་ཚུལ་རྫུན་མའི་གི་ངོས་འཛིན་འབད་ཐངས་འདི་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ནཱ་ཀུན་གསལ་གསར་ཤོག་གི་ཁ་ཐུག་ལས་འབད་དེ་ནཱ་རྩོམ་སྒྲིག་གཙོ་འཛིན་ཅིག་སྦེ་དེ་ནང་ལུ་ཕྱག་ཞུ་སྟེ་གིས་སྦེ་ལོ་ཧ་ལམ་ལོ་ད་བཅུ་ཕྲག་གཉིས་དེ་ཅིག་རེ་འགྱོ་བ་འབདཝ་ད་ལུ་ད་ཧེ་མ་འདི་ཁ་མ་ཆོདཔ་བཟུམ་ཅིག་སྦེ་ལགས། ད་ ད་ད་རེས་དུས་ཚོད་ཨ་ནེམ་ཅིག་ཁར་ཏེ་ད་འཛམ་གླིང་རྒྱལ་སྤྱི་དང་ང་བཅས་འབྲུག་རྒྱལ་ཁབ་འདི་ནང་ལུ་དེ་བཟུམ་མའི་གི་ནད་འབུབ་ཁྲག་འབུབ་གསརཔ་ཐོན་མི་གི་ནམ་དུས་ལུ་རྐྱངམ་ཅིག་གནས་ཚུལ་རྫུན་མ་འདི་ཏེ་ཨ་ཙི་ཙི་དར་ཁྱབ་མང་སུ་ཅིག་འགྱོ་བའི་གི་ནམ་དུས་ལུ་རྐྱངམ་ཅིག་ད་གནས་ཚུལ་རྫུན་མ་དང་བདེན་པ་འདི་དོན་ཅིག་འབད་དགོཔ་བཟུམ་མའི་གི་ཚོར་སྣང་ཅིག་མས། ད་ཧེ་མ་ལས་ར་འདི་འདི་ཁག་ཆེཝ་སྦེ་ར་དེ་ཅིག་ཁར་ད་ཡང་ད་རེས་རྐྱངམ་ཅིག་ཁག་ཆེཝ་སྦེ་ཨིན་ན་ཟེར་ལགས། གནས་ཚུལ་རྫུན་མ་བདེན་པ་དབྱེ་བ་དཔྱད་ནི་འདི་ལགས། ལགས་སོ། བཀའ་དྲིན་ཆེ་ལགས། ད་གནས་ཚུལ་རྫུན་མ་དང་བདེན་པ་གི་སྐོར་ལས་འདི་ད་རེས་གསརཔ་ཐོན་ཐོནམ་འདི་མེན་མས་ལགས། ལགས། ད་ང་བཅས་ར་ད་དེ་སྔ་ལས་ར་དེ་སྦེ་འདུག། ད་ཧེ་མ་འབད་བ་ཅིན་ཏེ་ང་བཅས་ར་སླབ་དོ་བཟུམ་སྦེ་ཏེ་ང་བཅས་འབྲུག་པའི་མི་འདི་ཚུ་ཤེས་ཐོ་འབད་ནི་གནམ་མེད་ས་མེད་དགའ་ཡི་པ་ལགས། ཏེ་ཨ་ནི་ཤེས་ཐོ་འདི་ཧེ་མ་འབད་བ་ཅིན་ད་བརྡ་བརྒྱུད་ཡང་མེད། ཏེ་ད་ལྟོ་བཟུམ་སྦེ་ཏེ་མི་སྡེ་བརྡ་བརྒྱུད་ཕེསི་བུཀ་ལོ་ཝི་ཅེཊ་ལོ་ཟེར་མེད་པའི་སྐབས་ལུ་ཤེས་ཐོ་འཛོམས་སྦེ་དེ་ལས་གཅིག་གིས་གཅིག་ཕར་ཚུར་སྤེལ་སྦེ་འབདཝ་མས་པ་ལགས། ད་ད་རེས་ཀྱི་འགྱུར་བ་འདི་ག་ཅི་ཡར་སོ་ནུག་ཟེར་བ་ཅིན་ཏེ་ཧེ་མ་ཤེས་ཐོ་འདི་མི་འཛོམས་ས་འབད་རུང་རང་ཁྱིམ་ནང་སྦེ་འབད་རུང་ད་ད་རེས་ཀྱི་མ་འདྲཝ་འགྱོ་མི་འདི་ད་ཨ་ནི་མི་སྡེ་བརྡ་བརྒྱུད་ནང་སྦེ་འབད་ནི་འདི་གིས་ཏེ་དར་ཁྱབ་འདི་ཧེ་མ་བ་ཆེཝ་སྦེ་འགྱོ་དེས་ལགས། ལགས། ཏེ་མ་པ་ད་གནས་ཚུལ་རྫུན་མ་ལོ་ཨ་ནི་བཟུམ་འདི་ཧེ་མ་ད་ང་བཅས་ནཱ་བཙག་འཐུ་རྐྱབ་པའི་གི་སྐབས་ལས་ར་ཏེ་ལ་ལུ་ཅིག་གིས་དོན་གཉེར་སྦེ་ར་ཏེ་ཕར་ལོགམ་འདི་གིས་གོ་སྐབས་མེདཔ་བཟོ་ནི་སྦེ་ཨ་ནི་བཟུམ་མའི་གི་གནས་ཚུལ་དག་ས་ཚུ་ང་བཅས་ག་ར་ཤེས་ས་མཐོང་ས་ཨིན་ལགས། ཏེ་ཨ་ནི་འདི་གསརཔ་ཅིག་མེན་མས། ཏེ་ཨིན་རུང་ད་རེས་ཀྱི་འདི་ནང་ལུ་འབདཝ་ད་ཨ་ཙི་ང་བཅས་ཀྱི་གནས་ཚུལ་རྫུན་མ་འདི་གི་ཏེ་གནམ་མེད་ས་མེད་འཛེམ་དགོཔ་ཅིག་གལ་ཆེ་ར་ཆེ། ག་ཅི་ཟེར་བ་ཅིན་ད་རེས་ཀྱི་འདི་བཙག་འཐུ་གི་ཡང་མེན་མས། ད་རེས་འདི་ག་ནི་བ་ཁག་ཆེཝ་ཅིག་མས་པ་ལགས། ང་བཅས་མི་སེར་ཉམ་ཆུང་ཟེར་མི་དྲག་ཞན་བལྟ་ནི་མིན་ནུག་པ། ནད་འདི་གི་ཏེ་ཀོ་རོ་ན་བཱའི་རཱསི་གི་ནད་གཞི་གི་ཉེན་ཁ་འདི་ནཱ་ཐོན་མཐོང་ཞིནམ་ལས་ཏེ་དེ་ཁར་འགྱུར་བ་འགྱོ་ནི་གི་མེན་མས། གནས་ཚུལ་ཏེ་མ་བདེན་མི་སྤེལ་ནི་གི་མེན་མས། དེ་གིས་ལགས། ད་གནམ་མེད་ས་མེད་རྒྱལ་ཁབ་ལུ་ཨ་ཙི་སྟབས་མ་བདེཝ་འོང་ནི་མས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ནཱ་སྐུ་ཞབས་རྡོ་རྗེ་ཁ་ཐུག་ལས་ལགས། ཅིག་ད་ཅི་ང་ནཱ་ཀུན་གསལ་གྱི་རྩོམ་སྒྲིག་གཙོ་ཟུར་ལུ་ཞུ་དོ་བཟུམ་སྦེ་ར་ཨིན། ད་མ་གཞི་གིས་ད་རྒྱལ་སྤྱི་ནང་ལུ་ཡང་ད་ག་ཏེ་ཡང་སྟབས་མ་བདེ་བའི་གི་ད་གནས་ཚུལ་རྫུན་མ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཐོན་པའི་གི་ད་གནས་ཚུལ་ད་ད་འདི་ཚུ་ང་བཅས་ཡང་གོ་མས། ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་ནད་འདི་གི་སེལ་འདི་ཧེ་མ་ལས་ར་ཡོདཔ་འདྲཝ་ཅིག་འབད་བ་ཅིན་ད་གཞུང་གི་ཁ་ཐུག་ལས་འབད་རུང་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་ཚུ་གི་ཁ་ཐུག་ལས་དེ་ནང་ལུ་ད་བཅའ་ཁྲིམས་འབད་རུང་ད་བཅའ་ཡིག་སྒྲིག་གཞི་འདི་ཚུ་གསལ་ཏོག་ཏོ་ཅིག་འདུག་ག་ཏེ་ལགས། ཨ་ནི་ཅིག་ཁག་ཆེ་ནི་བཟུམ་ཅིག་ཚོར་ཡི་ལགས་དང་པ། ད་ལྟོ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་ཨིན་ལགས། ད་ཨ་ནི་གནས་ཚུལ་རྫུན་མ་འདི་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་འཛམ་གླིང་རྒྱལ་ཁབ་ག་ཏེ་ཁྱབ་སྟེ་འདུག་ལགས། ཏེ་ད་རེས་ནངས་པ་བྱུང་བྱུངམ་ཨིན་ན་ཟེར་བ་ཅིན་ད་རེས་ནངས་པ་ཡང་བྱུང་བྱུངམ་མེན་མས་ལགས། ཧེ་མ་ལས་ཡོད་ལགས་གནས་ཚུལ་རྫུན་མ་སྤེལ་ནི་འདི། ཏེ་ད་རེས་ནངས་པ་འབད་ཚེ་ནད་གཞི་ཀོ་རོ་ན་བཱའི་རཱསི་གིས་སྦེ་མ་པ་ལས་དུས་ངན་པ་ཅིག་གུ་ལྷོད་སྡོདཔ་ད་ལུ་གནས་ཚུལ་རྫུན་མ་གིས་ང་བཅས་ལུ་གནམ་མེད་ས་མེད་ཚ་གྱང་བསྐྱེད་དཔ་མས། ཏེ་གནས་ཚུལ་རྫུན་མ་འདི་ཧེ་མ་ལས་ཡོད་ལགས། ཏེ་ཧེ་མ་ལས་ཡོདཔ་མཁྱེན་ཏེ་གིས་སྦེ་ར་ང་བཅས་ར་འབྲུག་གཞུང་གིས་མི་སྡེ་བརྡ་བརྒྱུད་ཀྱི་སྲིད་བྱུས་ཟེར་མི་ཅིག་ཡང་བརྩམས་ཏེ་ཡོད་ལགས། ཨ་ནི་སྲིད་བྱུས་འདི་གནམ་མེད་ས་མེད་ལེགས་ཤོམ་སྦེ་བརྩམས་ཏེ་ཡོད། ཏེ་འདི་ཡང་བརྒྱུད་འབྲེལ་ལྷན་ཁག་གིས་སྦེ་བརྩམས་ཅི་ཨིན་ལགས། ཨིན་རུང་ཡང་ཏེ་ང་བཅས་ཀྱིས་ཨ་ནི་མི་སྡེ་བརྡ་བརྒྱུད་ཀྱི་སྲིད་བྱུས་འདི་ལེགས་ཤོམ་སྦེ་ཁྱབ་སྤེལ་འབད་མ་ཚུགས་པས་ལགས་ད་ལྟོ་ཚུན་ཚོད། ཨ་ནི་མི་སྡེ་བརྡ་བརྒྱུད་ཀྱི་སྲིད་བྱུས་འདི་ག་ཅི་སྦེ་བརྩམས་བརྩམསམ་སྨོ་ཟེར་བ་ཅིན་ང་བཅས་གནས་ཚུལ་རྫུན་མ་འདི་མང་ཤོས་མི་སྡེ་བརྡ་བརྒྱུད་ཀྱི་ཐོག་ལུ་འགྱོཝ་མས་པ་ལགས། ཕེསི་བུཀ་ནོར་ནེབ་ཀྱི་ཐོག་ལུ་ཝི་ཅེཊ་ཀྱི་ཐོག་ལུ་ཝཊསི་ཨེཔ་ཀྱི་ཐོག་ལུ་སྦེ་འགྱོཝ་ལགས། ཏེ་མི་སྡེ་བརྡ་བརྒྱུད་ཀྱི་སྲིད་བྱུས་འདི་བརྩམ་དགོ་པའི་གནད་དོན་ཨ་ནི་མས་ཟེར་ལགས། ཏེ་འདི་དང་ཆ་འདྲཝ་སྦེ་བརྡ་དོན་དང་བརྒྱུད་འབྲེལ་གྱི་ལས་ཁུངས་བརྒྱུད་འབྲེལ་ལྷན་ཁག་ང་བཅས་འབྲུག་བརྡ་བརྒྱུད་ཤུལ་ཚོགས་འབྲུག་བརྡ་བརྒྱུད་མཐུན་ཚོགས་ང་བཅས་ག་ར་གིས་བརྡ་བརྒྱུད་དང་འབྲེལ་བའི་གི་ཤེས་ཡོན་ཚུ་ཡང་སྤེལཝ་སྤེལ་ས་ར་ཡོད་ལགས། ལགས། ཏེ་ང་བཅས་འབྲུག་བརྡ་བརྒྱུད་ཤུལ་ཚོགས་ཀྱི་བཟུམ་འབད་བ་ཅིན་ཤེས་ཡོན་འདི་ཡང་ཁག་གསུམ་སྦེ་དབྱེ་ཁག་གསུམ་སྦེ་ཏེ་ཕར་གཡུས་ཁར་བཞུགས་མི་གི་མི་སྡེ་ནང་བཞུགས་མི་ཚུ་གི་དོན་ལུ་གཅིག། དེ་ལས་སློབ་ཕྲུག་ཨ་ལུ་ཚུ་གི་དོན་ལུ་གཅིག། དེ་ལས་ང་བཅས་ཆེ་མཐོ་གི་འགོ་དཔོན་ཚུ་ལུ་གཅིག་སྦེ་ཨ་ནི་དབྱེ་ཁག་གསུམ་སྦེ་སྤེལཝ་སྤེལ་ས་ར་ཨིན། ཨིན་དེ་འབད་རུང་ཡང་ང་བཅས་ཀྱིས་ད་ཚུན་ཚོད་བརྡ་བརྒྱུད་ཀྱི་ཤེས་ཡོན་སྤེལ་མི་འདི་ཨ་ཙི་ཅིག་མ་ལངམ་བཟུམ་ཅིག་འདུག་ལགས། ལགས། ད་ཨ་ནི་ཤེས་ཡོན་འདི་ལེགས་ཤོམ་ཅིག་འགྱོ་འགྱོཝ་འབད་བ་ཅིན་ཏེ་གནས་ཚུལ་རྫུན་མ་འདི་མི་སྤེལ་ནི་མས་པ་ལགས། ཏེ་ང་བཅས་མི་སེར་ཆ་ཁྱབ་ཀྱིས་ཧ་གོ་ནི་མས་པ་ལགས། ཏེ་ད་ལྟོ་གི་གནས་ཚུལ་རྫུན་མ་འདི་སྤེལ་ཐངས་བལྟཝ་ད་ལུ་ཏེ་ཤེས་ཡོན་འདི་ཧེང་སྐལ་སྦེ་ར་ཤུགས་སྦེ་ར་བཏོན་ཏེ་གིས་སྦེ་སྤེལ་དགོཔ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ལགས། ནཱ་ཨོ་རྒྱན་ཁ་ཐུག་ལས་ལགས། ཅིག་དེ་བཟུམ་མའི་གི་ད་ལྟོ་ད་འབྲུག་བརྡ་བརྒྱུད་ཤུལ་ཚོགས་ཀྱི་ཁ་ཐུག་ལས་ཏེ་སྐུ་ཞབས་རྡོ་ཆུང་གིས་ཞུ་དོ་བཟུམ་སྦེ་ར་ཏེ་ཧ་ལམ་ཏེ་བརྡ་བརྒྱུད་ནང་ཕྱག་ལཱ་གནང་མི་ཉམས་མྱོང་ཅན་ཤེས་ཡོན་ཅན་འདི་ཚུ་ག་ར་མཉམ་འབྲེལ་གྱི་ཐོག་ལས་འབད་རུང་འབྲུག་བརྡ་བརྒྱུད་ཤུལ་ཚོགས་ཀྱིས་འགོ་འདྲེན་འཐབ་སྟེ་གིས་སྦེ་ཏེ་རྫོང་ཁག་དང་ཏེ་རྒེད་འོག་ས་གནས་མཐའ་ཟུར་ཚུ་ནང་ལས་ཕར་ཡང་འགྱོ་སྟེ་གིས་སྦེ་བརྡ་བརྒྱུད་ཀྱི་ཏེ་ཤེས་ཡོན་འདི་སྤེལ་དོ་འོང་ནི་མས། འདི་ནང་ལུ་ད་མང་ཤོས་ཅིག་ནཱ་ཡང་གྲལ་ཁར་གཏོགས་ས་འདི་ང་བཅས་ཀྱིས་མཇལ་ཞུ་ནི། ཨ་ནི་འབདཝ་ད་གཡུས་ཁ་ལས་ཕར་རྒེད་འོག་ནང་ལས་ཕར་ཚུར་སྦེ་མི་སེར་ཚུ་དང་གཅིག་ཁར་ཕྱད་འབདཝ་ད་ལུ་ག་དེ་སྦེ་འདུག་ལགས། ཁོང་གི་ཁ་ཐུག་ལས་བསམ་འཆར་ཏེ་གདོང་ལེན་འདི་ཚུ་ག་དེ་སྦེ་མཐོང་ཡི་ལགས། ལགས་བཀའ་དྲིན་ཆེ་ལགས། ད་ན་ཧིང་སེར་ཁ་མཚམས་ཅིག་ཁར་ང་བཅས་ཏེ་ཨ་ནི་གི་ལས་རིམ་ཅིག་ནང་འགྱོ། ཏེ་ནཱ་ལས་ཕར་སྦེ་ཕར་ཤར་ཀ་བཞི་དབང་འདུས་ཕོ་བྲང་ལུ་འགྱོ། དེ་ལས་ཕར་ཤར་ཕྱོགས་ཁ་ཐུག་འབད་བ་ཅིན་སག་སྟེང་ལུ་འགྱོ་སྦེ་ཏེ་ཕར་གྱི་ ལཱ་ཁག་སྡོད་མི་ཚུ་དང་གཅིག་ཁར་ང་བཅས་ཨ་ནི་གི་མི་སྡེ་བརྡ་བརྒྱུད་ཀྱི་ཨ་ནི་མི་སྡེ་བརྡ་བརྒྱུད་ཀྱི་ལས་རིམ་ཅིག་བཟོ་བཟོཝ་ཨིན་ལགས། ལགས། ཏེ་ཨ་ནི་ང་བཅས་ག་ཅི་ཚོར་ཡི་ཟེར་བ་ཅིན་ཏེ་མ་པ་མི་གིས་མ་ཤེསཔ་འདི་ཏེ་མེན་མས་ལགས། ཏེ་ག་ར་ནང་ལུ་ཏེ་ཨ་ལུ་ཆུང་ཀུ་ལས་འགོ་བཙུགས་རྒན་ཤོས་ཚུན་ཚོད་ག་ར་གིས་ང་བཅས་ར་བརྒྱུད་འཕྲིན་མོ་བཱའིལ་འདི་འབག་ནི་འདུག། དེ་ནང་ལུ་ཏེ་ད་ལྟོ་ཨིན་ཊར་ནེཊ་ཟེར་འདུག། ཏེ་ཨ་ནི་སྦེ་ང་ལས་ལུ་ཡང་ད་ཏེ་གཅིག་ལས་བརྟེན་ཕན་ཕན་མས་སྨོ་ལགས། ད་ལ་ལུ་ཡར་ལཱ་ཁག་སྡོད། ལ་ལུ་མར་གཡུས་ཁར་སྡོད། ད་རེས་ནཱ་ཡར་ཨ་ནི་སྦེ་བཅུག་དགོ་ཚར་ཡི་ལོ། ད་རེས་ནཱ་ཨ་ནི་སྦེ་ཟེར་དེ་གིས་ཕན་ཕན་མས་ལགས། ཏེ་དེ་དང་གཅིག་ཁར་ལུ་དེ་ལས་ཏེ་གནས་ཚུལ་འདྲཝ་མ་འདྲཝ་འོང་། ཏེ་ང་བཅས་ཀྱི་ལས་རིམ་ནང་ལུ་གཅིག་གིས་སླབ་སྟེ་ཁོ་མེ་སེཇ་ཅིག་འོང་ཡི་ཟེར་མས་ལགས། ཁོ་ལུ་ཏེ་ཁོ་ཏི་རུ་ག་དེམ་ཅིག་ནང་ཅིག་ཐོབ་ཤེས་ནུག། ད་མར་ཨ་ནི་ཐའི་ལེནཌ་རྒྱལ་ཁབ་ནང་ལས་ཨིན་མས། སུད་སི་ལས་མ་ཞུ་ཟེར་ཨ་ནི་སྦེ་ཨིན་པས། ག་དེ་སྦེ་ཨིན་ན་ཟེར། ཏེ་ད་ཨ་ནི་ཚུ་ཏེ་ཁོང་གིས་ཕར་དབྱེ་བ་དཔྱད་མ་ཤེསཔ་ད་ལུ་ཏེ་ཉེན་ཁ་འདུག་པ་ལགས། ད་ག་ལུ་ཡང་མ་སླབ་པར་ཙང་ཙང་ཏེ་ཕར་ལས་ཏེ་ཡང་ཅིན་ཡར་གཉིས་དེ་ཚུ་བཙོང་སྦེ་མར་ཐའི་ལེནཌ་ད་འགྱོ་ཡར་སོང་པ་ཅིན་ཏེ་སྐྱེ་ས་སྐྱེཝ་ཟེར་རམ་ཅིག་མེན། ཏེ་ང་བཅས་ཀྱིས་ཨ་ནི་ལས་རིམ་འདི་བཟོ་སྦེ་འབད་སོངམ་ད་ད་ཁ་ཙ་ཁ་ཉིནམ་ཅིག་ཁར་ཨིན་ལགས། ཏེ་ཕར་ལས་ཁོང་ཧེ་མ་ང་བཅས་ཀྱི་ཨ་ནི་ལས་རིམ་ནང་བཅའ་མར་གཏོགས་མི་ཅིག་གིས་ང་ལུ་བརྒྱུད་འཕྲིན་ཅིག་བཏང་སྟེ་ད་ས་གི་དེམ་འདི་ནང་ཁོང་གི་ཝི་ཅེཊ་ནང་ང་ཡང་བཙུགས་དགོ་པས་ཟེར་མས། ཏེ་ང་ག་ཅི་སྦེ་ཨིན་ན་ཟེརཝ་ད་ཏེ་ད་རེས་ནད་གཞི་ཀོ་རོ་ན་བཱའི་རཱསི་འདི་གིས་གནམ་མེད་ས་མེད་ད་གནས་ཚུལ་འདྲཝ་མ་འདྲཝ་གོ། ཏེ་ཨ་ནི་འབདཝ་ད་ད་ག་ར་བཅའ་དོ་འཐབ་མས་ཟེར། ཏེ་ན་ཧིང་གསར་བུ་ནཱ་བྱོན་སྦེ་འབདཝ་ད་ཏེ་ཨ་ནི་སྐོར་ལས་དབྱེ་བ་ལེགས་ཤོམ་སྦེ་གསལ་ཏེ་གནང་ཡི། ཏེ་ད་རེས་ཨ་ནི་ཁར་ནཱ་ཡང་ས་ར་འཛུལ་སོང་པ་ཅིན་ཏེ་ད་རིས་ནཱ་ཕར་ང་བཅས་ཀྱི་དོགས་པ་ཡོད་པ་ཅིན་ནཱ་ཅིག་ཏེ་ནཱ་ཕར་གཞུང་ལུ་ཞུ་མི་ཆེ་ཨིན་མས། བརྡ་བརྒྱུད་ནང་ལཱ་འབད་མི་ཏེ་ནཱ་བུ་གིས་ཨ་ཙི་གསལ་གསལ་ར་སོངམ་ད་ཨ་ཙི་ཅིག་ཧ་གོ་ནུག་ཟེར་མནོཝ་མས་ལགས། ཏེ་ཨ་ནི་ཏེ་མ་པ་ཉེན་ཁ་སྦེ་ལུ་ལེགས་ཤོམ་ཅིག་ཨིན་མས། ད་ཁོང་ར་ཕར་དམ་ཅིག་ས་མཐའ་ཟུར་ནང་སྡོད་མི་སྦེ་དེ་ལས་ཏེ་ད་ལྟོ་ཀོ་རོ་ན་བཱའི་རཱསི་གི་ཡར་ཨིན་ལོ་མར་ཨིན་ལོ་ཏེ་ཡུདཔ་ཅིག་ཉིནམ་རིང་ཆ་ར་འོང་མས་སྨོ་ཤིག་ལགས། གནས་ཚུལ་མ་འདྲཝ་རྫུན་པ་གནས་ཚུལ། ཏེ་ཨ་ནི་འབདཝ་ད་ཁོང་གིས་ཨ་ནི་བཟུམ་ཅིག་འབད་མི་འདི་ལུ་ཏེ་རུང་ཨ་ནི་ཧ་གོ་ཡི་ད་ཨིན་མས་ཟེར་ཞུ་ནི་ཨིན་ལགས། ལགས། ད་འཕྲོ་མཐུད་ད་ལྟོ་ང་བཅས་ཀྱི་ངོ་མ་ད་ད་རེས་ཀྱི་གནས་སྟངས་དང་ད་ད་རེས་ཀྱི་གནས་སྟངས་དང་འཁྲིལ་ཏེ་གི་གནས་ཚུལ་རྫུན་མ་གིས་སྦེ་ག་དེ་སྦེ་ཏེ་ཉེན་ཚབས་དང་ཏེ་སྐྱེ་ས་སྐྱེ་འོང་ག། ད་མ་འོངས་པའི་གི་གནམ་ལོ་འདི་དང་འདི་ཚུ་ལུ་གི་ད་མ་འཕྲོ་མཐུད་ཞུ། ད་ལྟོ་ནཱ་འཕྲོ་མཐུད་དེ་ད་བརྡ་བརྒྱུད་ཀྱི་ཤེས་ཡོན་གྱི་ཐོག་ལས་ར་ཞུ་འབད་བ་ཅིན་ང་བཅས་ཀྱི་གོ་བ་འདི་ག་དེ་སྦེ་ལེན་ཟེར་འབྲུག་བརྡ་བརྒྱུད་ཚོགས་ཀྱི་ཁ་ཐུག་ལས་ད་ང་བཅས་ར་གི་ད་2008ལས་དམངས་གཙོ་གི་ཏེ་རིང་ལུགས་འདི་གཞི་བཙུགས་འབད་འབདཝ་ད་ལུ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཐབས་ལུ་དམིགས་ཏེ་གིས་སྦེ་ད་ང་བཅས་ཀྱི་མི་སྡེ་ནང་གི་ཏེ་བརྡ་བརྒྱུད་ཀྱི་ཏེ་ཤེས་ཡོན་སྤེལ་ནི་གི་ཏེ་ལས་རིམ་འདི་དེ་བཟུམ་གྱི་ཙམ་ཙམ་བཟུམ་སྦེ་གི་ཚོར་སྣང་ཚུ་ཡང་ད་ང་བཅས་གནས་ཚུལ་རྫུན་མ་དང་བདེན་པ་དབྱེ་བ་དཔྱད་ཐངས་ཀྱི་འདི་དེ་སྦེ་མེནམ་བཟུམ་སྦེ་གི་ར་ཚོར་སྣང་ཅིག་དེ་སྦེ་མེན་ག་ལགས། མ་གཞི་གི་བརྡ་བརྒྱུད་ཀྱི་ཤེས་ཡོན་ཟེརཝ་ད་ལུ་ཏེ་ག་ར་འདི་གནས་ཚུལ་བདེན་པ་དང་རྫུན་མ་གི་སྐོར་ལས་མེན་ལགས། ལགས། བརྡ་བརྒྱུད་ཀྱི་ཤེས་ཡོན་ཟེརཝ་ད་ལུ་འདི་ཡང་ཏེ་ང་བཅས་ར་གཡུས་ཁ་སོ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 ་འབདཝ་ད་ལུ་ལ་ལུ་གཡུས་ཁ་ལས་ཕར་བཞུགས་མི་མི་ནགཔ་ཚུ་གི་དོན་ལུ་ལ་ལུ་ཆོས་ཡོན་ཏན་བལྟ་མི་ང་བཅས་ར་སློབ་ཕྲུག་ཨ་ལུ་ཚུ་གི་དོན་ལུ་ལ་ལུ་ནཱ་ཆེ་མཐོ་གི་འགོ་དཔོན་ཚུ་གི་དོན་ལུ་འབདཝ་ད་ལུ་གཡུས་ཁ་སོ་སོ་ཡོད་ལགས། ཏེ་ཨ་ནི་གཡུས་ཁ་ག་ར་གི་ནང་ལུ་བརྡ་བརྒྱུད་ཀྱི་ཤེས་ཡོན་འདི་ག་དེ་སྦེ་འགོ་བཙུགསཔ་སྨོ་ཟེར་བ་ཅིན་དང་པ་སྔར་ལུགས་ཀྱི་བརྡ་བརྒྱུད་ཟེར་མི་འདི་ཊེ་ཌི་ཤ་ནཱལ་མི་ཌི་ཡ་ཟེར་མི་འདི་ག་ཅི་ཨིན་ན། དེ་ལས་དེང་སང་གི་བརྡ་བརྒྱུད་ཟེར་ད་རེས་ནངས་པ་གི་མི་སྡེ་གི་བརྡ་བརྒྱུད་ཟེརཝ་མས། ཨ་ནི་ཟེར་མི་སྡེ་གི་བརྡ་བརྒྱུད་ཟེར་མི་འདི་ག་ཅི་ཨིན་ན། མི་སྡེ་བརྡ་བརྒྱུད་ལག་ལེན་འཐབ་ཐངས་ག་དེ་སྦེ་ཨིན་ན། ཨ་ནཱ་ལས་ལྷོདཔ་ད་འབདན་ལག་ལེན་འཐབ་ཐངས་ཀྱི་ཐད་ཁར་ལུ་ལྷོདཔ་ད་འབདན་ཏེ་ང་བཅས་ཀྱིས་ཨ་ནི་ཡང་ཐོན་འོང་ལགས། གནས་ཚུལ་རྫུན་མ་དང་བདེན་མ་འདི་ག་དེ་སྦེ་དབྱེ་བ་ཕྱེ་དགོཔ་ཨིན་ན། ཏེ་ཕྱི་སེལ་ག་དེ་སྦེ་རྐྱབ་དགོཔ་ཨིན་ན། ཨ་ནི་ཚུ་ག་ར་ང་བཅས་ནཱ་ཚང་སྟེ་ཡོད་ལགས། ཨིན་རུང་ཡང་ང་བཅས་ད་འབྲུག་བརྡ་བརྒྱུད་ཤེས་ཚོགས་ཀྱི་འགན་ཁུར་འདི་ད་གནས་ཚུལ་གྱི་སྐོར་ལས་ཏེ་བརྡ་བརྒྱུད་ཀྱི་ཤེས་ཡོན་སྤེལ་ནི་རྐྱངམ་ཅིག་ཨིན་ན་ཟེར་བ་ཅིན་དེ་མེན་ལགས། བརྡ་བརྒྱུད་ཀྱི་ཤེས་ཡོན་འདི་མི་སེར་ལུ་སྤེལ་ཡོད་ལགས། ཏེ་ང་བཅས་ཀྱི་འགན་ཁུར་ཅིག་ཏེ་ང་བཅས་ར་བརྡ་བརྒྱུད་ཀྱི་ནང་ལུ་ལཱ་འབད་མི་ཚུ་གི་དོན་ལུ་ཏེ་རིག་རྩལ་བྱིན་ནི་སྨོ་ལགས། ཤེས་ཡོན་བྱིན་ནི་ཏེ་མཁས་རིག་གི་སྦྱོང་བརྡར་བྱིན་ནི་ཨ་ནི་ཚུ་ཡང་ཡོད་ལགས། དེ་འབདཝ་ད་ལུ་ད་ལོ་གསུམ་དེ་ཅིག་གི་རིང་ལུ་ང་བཅས་ཀྱིས་མང་ཤོས་ཅིག་བརྡ་བརྒྱུད་ཀྱི་ཤེས་ཡོན་འདི་ལུ་གཙོ་བོ་བཏོན་ཏེ་གི་སྦེ་ཡོད་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་དུས་དང་བསྟུནམ་ད་ལུ་ད་ལོ་གསུམ་བཞི་དེ་ཅིག་གི་ཧེ་མ་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཕེསི་བུཀ་ལག་ལེན་འཐབ་མི་འབད་བ་ཅིན་དང་ཞག་གཅིག་ཁར་ལུ་འབདཝ་ད་ལུ་མི་འབུམ་གཅིག་དང་སྟོང་ཕྲག་45ལྷགཔ་ཅིག་འདུག་ལགས། དབྱིན་ཟླ་དང་པའི་གི་ནང་ལུ་ལགས། ཨ་ནི་འབདཝ་ད་མི་ཉུང་ཉུང་མེན་མས་སྨོ་ལགས། ད་མང་ཤོས་ཅིག་གིས་ཏེ་ད་མི་སྡེ་བརྡ་བརྒྱུད་འདི་ག་དེ་སྦེ་ལག་ལེན་འཐབ་ན་མི་ཤེས་པས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་གཙོ་བོ་འདི་ར་ཨ་ནི་མི་སྡེ་བརྡ་བརྒྱུད་འདི་ག་དེ་སྦེ་ལག་ལེན་འཐབ་ནི་ན་ཨ་ནཱ་ལུ་ར་གཙོ་བོ་བཏོན་ནུག་ལགས། ལགས། ལགས་སོ། ཨ་ནི་འབདཝ་ད་ཅིག་ནཱ་སྐུ་ཞབས་རྡོ་རྗེ་ཁ་ཐུག་ལས་ཀྱི་ཏེ་ང་བཅས་ཀྱི་ཕེསི་བུཀ་གདོང་དེབ་འདི་ནང་ལུ་ཅིག་ད་ག་དེ་སྦེ་བཀོད་དེ་གི་འདུག་ཟེར་བ་ཅིན་ཏེ་དང་པ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་ཡ་དེ་བཟུམ་མའི་གི་ཨིན་ཊར་ནེཊ་གི་མཐུན་རྐྱེན་དང་ཏེ་ཊེ་ལི་བི་ཤཱན་འདི་ཚུ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་གཞི་བཙུགས་མཛད་གནངམ་ད་ལུ་སྤྱི་ལོ་1900ཧ་ལམ་99ནང་ལུ་ག་དེ་སྦེ་དམིགས་ཏེ་གི་དེ་སྦེ་ཐུགས་བཞེད་ག་དེ་སྦེ་གནང་སྟེ་གི་སྦེ་ང་བཅས་འབྲུག་མི་རེ་ཌིའོ་ཊེ་ཤཱན་འདི་གིས་ལག་ལེན་འཐབ་དོ་འགན་ཁུར་དང་འགན་འཁྲི་འབག་དགོ་པའི་སྐོར་ལས་དེ་ཅིག་ཏེ་མ་པ་མང་ཤོས་ཀྱིས་ར་མཁྱེན་ནི་འདི་མཁྱེན་འདུག། དེ་དང་དེ་ཚུ་ལུ་ད་རུང་ཡང་བསྐྱར་དྲན་གསོ་འབད་དགོཔ་འདི་ཁག་ཆེ། ཨ་ནི་ཅིག་ཨ་ཙི་ཅིག་ཧིང་སངས་ས་ཅིག་སྦེ་ལགས། ད་ང་བཅས་ཀྱིས་དྲན་གསོ་འདི་འབདཝ་འབད་ས་ར་ཨིན་ལགས། ད་ང་བཅས་ཀྱིས་ད་ཨ་ནི་བརྡ་བརྒྱུད་ཀྱི་ཤེས་ཡོན་གྱི་ཀི་དེབ་གསུམ་བརྩམས་ཏེ་ཡོད་པས་ལགས། ཀི་དེབ་གཅིག་འདི་གཡུས་ཁ་ལུ་བཞུགས་མི་མི་སེར་གྱི་དོན་ལུ། གཅིག་འདི་ང་བཅས་སློབ་ཕྲུག་ཨ་ལུ་ཚུ་གི་དོན་ལུ། གཅིག་འདི་ཆེ་མཐོ་གི་འགོ་དཔོན་ཚུ་གི་དོན་ལུ་འབདཝ་ད་ལུ་ཨ་ནི་གི་ནང་ལུ་ང་བཅས་ཀྱིས་བརྡ་བརྒྱུད་ཀྱི་ཤེས་ཡོན་འདི་འགོ་བཙུགསཔ་ད་ལུ་ར་ནི་མི་དབང་མངའ་བདག་རིན་པོ་ཆེ་གིས་གསུངས་མི་འདི་བཀའ་སློབ་ལས་འགོ་བཙུགས་ཏེ་སྦེ་ལགས། དཔྱེ་འབད་བ་ཅིན་སྤྱི་ལོ་1999ལུ་ང་བཅས་ནཱ་འབྲུག་རྒྱལ་ཁབ་ནང་ཨིན་ཊར་ནེཊ་དང་ཊེ་ལི་བི་ཞཱན་འདི་འགོ་བཙུགས་གནངམ་ད་ལུ་སྨོ་ལགས། ཏེ་མི་དབང་འབྲུག་རྒྱལ་བཞི་པ་གིས་གསུངས་མི་གི་བཀའ་སློབ་འདི་ད་ཨིན་ཊར་ནེཊ་དང་ཊེ་ལི་བི་ཞཱན་གྱི་ལས་རིམ་ཚུ་ལས་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་ལུ་ཕན་ཡང་ཐོགས་ཟེར། ཏེ་གནོད་པ་ཡང་འབྱུང་ཟེར། ཨ་ནི་འབད་ནི་དེ་གིས་འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ཏེ་ལེགས་ཤོམ་སྦེ་བལྟ་ཡི་བལྟ་ཡི་སྦེ་ལག་ལེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་བཀའ་སློབ་གསེར་གྱི་ཐིགས་པ་ཨིན་མས་སྨོ་ལགས། ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཨ་ནི་བཀའ་སློབ་ཚུ་ཡང་ང་བཅས་ཀྱིས་ད་ལྟོ་མི་སྡེ་བརྡ་བརྒྱུད་ཀྱི་ཐོག་ལུ་ར་བཙུགས་ཏེ་གིས་སྦེ་ཏེ་ད་རེས་ནངས་པ་ཡང་ཨ་ནི་བཙུགས་ཏེ་གིས་སྦེ་ང་བཅས་ཀྱིས་ཤེས་ཡོན་འདི་སྤེལ་དོ་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་རྩོམ་སྒྲིག་གཙོ་འཛིན་ཨོ་རྒྱན་གྱི་ཁ་ཐུག་ལས་ལགས། ད་དུས་ཚོད་ད་རེས་ཀྱི་ནང་ལུ་ད་ང་བཅས་ཀྱི་གནད་དོན་ངོ་མ་ལུ་འགྱོ་སྟེ་གིས་འབདཝ་ད་ཏེ་ད་རེས་ནང་ལུ་ཏེ་ག་ནི་བ་ཏེ་ཚབས་ཆེན་གྱི་གནས་སྟངས་ཏེ་འབྲུག་རྒྱལ་ཁབ་ཙམ་ཅིག་མེན་མས། འཛམ་གླིང་རྒྱལ་སྤྱི་ནང་ལུ་དེ་སྦེ་བྱུང་མི་འདུག། ད་ད་རེས་ང་བཅས་ར་གི་ད་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལུ་མ་བདེན་པའི་གི་གཏམ་བརྡ་དོན་ཏེ་གནས་ཚུལ་ཏེ་རྫུན་མ་འདི་ཚུ་དར་ཁྱབ་སྦོམ་སྦེ་ར་འགྱོ་མི་འདི་ད་མང་ཤོས་ཅིག་གིས་ར་ག་དེ་སྦེ་སླབ་སྨོ་ཟེར་བ་ཅིན་གཞུང་དང་བརྡ་བརྒྱུད་ཚུ་ལགཔ་མཐུད་དེ་གིས་སྦེ་ཏེ་བདེན་པ་འདི་ཚུ་མང་ཤོས་ཅིག་ར་ཡིབ་བཞག་སྟེ་གིས་སྦེ་རྒྱབ་ཁར་ཡིབ་བཞག་སྟེ་གིས་སྦེ་ཏེ་རོགས་ནཱ་རྫུན་མ་འདི་ཚུ་འདི་ཐད་རི་སྦེ་རི་ཏེ་ཨིན་པ་ཨིན་པས་ཏེ་མེན་པ་མེནམ་བཀོད་མི་འདི་འབད་ནི་འདི་གིས་བདེན་པ་བཀོད་དོ་བཟུམ་སྦེ་གི་ད་ཨ་ནི་ཡང་གནམ་མེད་ས་མེད་ད་ཁྱབ་སྤེལ་ཨ་ནི་སྦེ་འགྱོ་དེས་པ་ལགས། ད་ཨ་ནི་ཅིག་ཧིང་སངས་ས་སྦེ་ལགས། ལགས་བཀའ་དྲིན་ཆེ་ལགས། ད་མ་པ་ཏེ་མི་ཚུ་གིས་དེ་སྦེ་མནོ་དོ་འོང་ཟེར་ཞུ་ནི་ལགས། ཏེ་ང་ར་ངེའི་ཁ་ཐུག་ལས་འབད་བ་ཅིན་ཏེ་རང་རྐྱང་གི་བསམ་འཆར་ཨིན་མ་པ་ལགས། ཏེ་ད་མ་ཀུན་གསལ་གྱིས་ཟེར་མས། ལགས། ཏེ་ད་རེས་ཀྱི་ནང་ལས་སྦེ་བལྟ་བ་ཅིན་ང་གིས་ད་ང་བཅས་ར་ནི་ཀོ་རོ་ན་བཱའི་རཱསི་འདི་གི་བྱུང་ཐོན་ཏེ་ཁོང་ཕྱི་གླིངཔ་གཉིས་ཏེ་ཨ་ནི་ཨིནམ་སྦེ་ཟླ་གསུམ་ཅིག་ལས་གནམ་མེད་ས་མེད་ཨ་ནི་ཚ་གྱང་སྐྱེས་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ང་བཅས་ར་གཞུང་ལས་ཟེར་རུང་མེད་གསོ་བའི་ལྷན་ཁག་ལས་ཟེར་ནི་མེད། ག་ར་གིས་ད་ལྟོ་ག་ཅི་འབད་དེ་ཟེར་བ་ཅིན་ད་གནས་ཚུལ་འདི་ཨ་ནི་ཁྱད་ཆེཝ་བཟུམ་སྦེ་འགྲན་བསྡུར་ཅིག་ཡོདཔ་བཟུམ་སྦེ་མ་པ་ལགས། ག་ར་གིས་ཕྲང་ཕྲང་ས་ར་ཏེ་ཨ་ནི་ཕེསི་བུཀ་ནང་ཕར་བཙུགས། དེ་ལས་ཏེ་མི་ཚུ་གིས་པར་བཏབ། ལ་ལུ་ཅིག་གིས་ཝི་ཅེཊ་ནང་ཕར་བཏང་། ལ་ལུ་ཅིག་ཝཊསི་ཨེཔ་ནང་ཕར་བཏང་སྦེ་ཏེ་རེ་རེ་གིས་གནས་ཚུལ་རེ་རེ་སྟོན་མི་ནང་ལས་ཏེ་ཨ་ཙི་ཅིག་མི་སེར་ཚུ་མགུ་འཐོམ་མེན་ན་ཟེར་མནོཝ་མས་ལགས། ང་ར་ལས་འབད་བ་ཅིན་ད་མང་ཤོས་ཀྱིས་སླབ་མས། ད་བརྡ་བརྒྱུད་བི་བི་ཨེསི་འདུག། ཀུན་གསལ་འདུག། དེ་ལས་ད་རུང་ང་བཅས་ར་སྒེར་གྱི་གསར་ཤོག་ཚུ་ཡང་འདུག། རེ་ཌིའོ་འདི་ཚུ་འདུག། ཏེ་ཨ་ནི་ཚུ་ལས་སྦེ་འགྱོ་ཚུགས་པ་ཅིན་ཏེ་ད་ལྟོ་ཚུན་ཚོད་གནས་ཚུལ་ང་བཅས་ཀྱིས་ར་སྤེལ་ནི་འདི་གིས་ཏེ་དེ་ལུ་ཨ་ཙི་ཅིག་བདེན་འཛིན་བཞག་ཚུགས་པས་ལགས། ཆ་བཞག་ཚུགས་པས། ཏེ་མ་པ་ད་ལྟོ་གཞུང་ལས་ཕུལ་མི་གསོ་བའི་ལྷན་ཁག་ལས་ཕུལ་མི་ཏེ་ཁྲིམས་བཟོ་འགག་པ་ལས་ཕུལ་མི་འདི་མི་བདེན་ཟེར་ཞུཝ་མེན་ལགས། ཏེ་མ་པ་ཏན་ཏན་གྱི་གནས་ཚུལ་ར་ཨིན་མས། ཨིན་རུང་ར་ད་ཨ་ནི་པ་མང་ཤོས་ཀྱི་གནས་ཚུལ་འདི་ག་ཏེ་ལས་ཐོབ་སྨོ་ཟེར་བ་ཅིན་ད་ལྟོ་མི་སྡེ་བརྡ་བརྒྱུད་ཕེསི་བུཀ་ནང་ལས་ཐོབ་མས་ལགས། ད་ཨ་ནི་འབདཝ་ད་རེ་རེ་གིས་རེ་རེ་བཙུགས་པའི་ནང་ལས་ཏེ་ལ་ལུ་གིས་ཏེ་ད་ག་ཏེ་ལས་འོང་མི་ན་མ་ཤེས། ཏེ་དབྱེ་བ་ཕྱེ་མ་ཚུགས། ག་ཅི་ཟེར་བ་ཅིན་ང་བཅས་ར་ད་བདེན་དང་རྫུན་འདི་གནས་ཚུལ་རྫུན་པ་དང་ངོ་མ་བལྟ་དགོ་པ་ཅིན་ཏེ་ད་ང་བཅས་དཔེར་ན་ཀུན་གསལ་བཟུམ་ཅིག་ནང་ལུ་དྲི་བ་ཅིན་ཏེ་ཨ་ནི་ག་གིས་བྲིས་བྲིསཝ་ཨིན་ན། ཏེ་ག་ལུ་སླབ་སྟེ་སྦེ་བྲིས་བྲིསཝ་ཨིན་ན། ག་ལུ་དྲི་བ་བཀོད་དེ་བྲིས་བྲིསཝ་ཨིན་ན། ཏེ་ཡང་ཅིན་བློན་ཆེན་ཨིན་ན་བློན་པོ་ཨིན་ན་ག་ར་ཚུ་ཧིང་སངས་ས་སྦེ་བཀོད་དེ་མས་པ་ལགས། ད་ལྟོ་ཝི་ཅེཊ་ཅིག་ཡོད་པའི་ཕོན་ཨ་ནི་མོ་བཱའིལ་ཅིག་ཡོད། དེ་ནང་ཝི་ཅེཊ་ཅིག་ཡོད་པའི་ནང་ལས་ཏེ་ག་ར་གནས་ཚུལ་སྤེལ་མི་མས་ལགས། ལགས། ཏེ་ད་ཅི་ནཱ་ཨ་ནི་ཆ་རོགས་གཉིས་ཀྱི་གུ་ལས་ཨ་ཙི་རེ་གསུངས་ཏེ་ད་བརྡ་བརྒྱུད་ལག་ལེན་འཐབ་ཐངས་འཛག་ས་འདུག་པ་ལགས། ད་ཝི་ཅེཊ་ནང་ལུ་ཨ་ནི་བ་ཊོན་འདི་ཨེབ་སྦེ་གློག་ཀླད་ཤེསཔ་རྐྱངམ་ཅིག་གིས་འདི་དབྱེ་བ་ཕྱེ་ཚུགསཔ་གི་གྲས་མི་ཚུད་པས་ལགས། བརྡ་བརྒྱུད་ལག་ལེན་འཐབ་ཚུགསཔ་སྦེ་བརྩིཝ་མེན་མས་ལགས། ལགས། ད་ཨ་ནི་མར་ཨེབ་སྦེ་ག་ཅི་སླབ་ཨིན་ན་ག་ཅི་སླབ་དགོཔ་ཨིན་ན་ཨ་ནི་ཚུ་ཡང་གནམ་མེད་ས་མེད་ཁག་ཆེ་བས་ལགས། ཏེ་ཧེ་མ་ང་བཅས་ར་ནཱ་བཙག་འཐུ་གི་སྐབས་ལུ་ཡང་ཨ་ནི་བཟུམ་ཅིག་འཛག་ས་ར་ཐོན་ཡི་ལགས། ཏེ་སླབ་བཏུབ་མ་བཏུབ་འདི་མ་ཤེས་པ་ཅིན་ད་མར་ག་ཐོབ་སླབ། ཏེ་རང་གི་ཨ་ནི་ཁ་གསོ་གསུམ་འདི་ལྟོ་གོས་ལ་གང་བཞག་ཟེར་སླབ་མི་འདུག། ཨ་ནི་ཚུ་ཨ་ནི་ལས་ཐོནམ་མས་ལགས། ལགས། ལགས། ཨ་ནཱ་སྐུ་ཞབས་རྡོ་ཤིང་ཁ་ཐུག་ལས་ལགས། མ་པ་དེ་མིན་ཉིན་མ་ལུ་ཏེ་གནམ་མེད་ས་མེད་འུར་ཟིང་འུར་བརྗོད་འཐབ་ནི་མེད་པའི་གི་གནས་སྟངས་ལུ་ཏེ་ང་ཕྲང་སྟེ་ར་ཞུ་དགོ་རུང་བློན་ཆེན་ཡིག་ཚང་གི་ཁ་ཐུག་ལས་འབད་རུང་འདྲ། ད་འབྲེལ་བ་རང་རང་སོ་སོ་གི་ལྷན་ཁག་ལས་ཁུངས་ཚུ་འབད་རུང་འདྲ། ད་ཁོ་ར་གི་ཡོངས་འབྲེལ་ལས་བརྟེན་ཏེ་གིས་སྦེ་དེ་ནང་ལུ་ད་ཞབས་ཏོག་གི་རིགས་འབད་རུང་འདྲ་ག་ཅི་འབད་རུང་དེ་ནང་བཀོད་ད་པ་ཁྱད་མིན་འདུག་པ། ད་རེས་དུས་ཚོད་ཨེམ་ཅིག་ཁར་གནམ་མེད་ས་མེད་ཚབས་ཆེན་གྱི་གནས་སྟངས་འདི་ནང་ལུ་ད་ལྟོ་ཨོ་རྒྱན་དཔལ་འབྱོར་རྩོམ་སྒྲིག་གཙོ་འཛིན་གྱིས་ཞུ་དོ་བཟུམ་སྦེ་ཡོདཔ་ཅིག་ལས་བརྡ་དོན་མང་མི་ག་ལས་མི་མགུ་འཐོམ་ནི་འདི་སྲིད་ནི་མས་པ་ལགས། ད་ཨ་ནི་འབདཝ་ད་ད་རེས་ཀྱི་གནས་སྟངས་ནང་འདི་ད་འབྲུག་གི་ཏེ་གཞུང་གི་ཏེ་མི་རྗེ་བློན་ཆེན་ཡིག་ཚང་གིས་འབད་རུང་འདྲ་གསོ་བའི་ལྷན་ཁག་གིས་འབད་རུང་འདྲ་ཁྲིམས་སྲུང་གི་ཁ་ཐུག་ལས་འབད་རུང་འདི་ཚུ་དུམ་གྲ་ཅིག་འཛེམ་སྟེ་གིས་སྦེ་ངོ་མ་འདི་རུང་ད་ཅི་ཞུ་དོ་བཟུམ་སྦེ་ཀུན་གསལ་འདི་རྒྱང་བསྒྲགས་རྒྱང་མཐོང་དེ་བཟུམ་མའི་གི་དེ་ལས་སྒེར་གྱི་གསར་ཤོག་ཚུ་ནང་ལས་བརྒྱུད་དེ་གིས་སྦེ་འབད་བ་ཅིན་གནམ་མེད་ས་མེད་ཅིག་ ཏེ་ཟང་ཟིང་ཅིག་མི་ཐོན་ནི་བཟུམ་མས་གེ་ལགས། ཏེ་ད་ལྟོ་འབད་བ་ཅིན་ཕེ་སི་བུཀ་ནང་བཙུགསཔ་ཅིག་ལ་ལུ་གིས་ཕྱེད་ཀ་འཐུ། ལ་ལུ་གིས་ཧྲིལ་བུ་སྦེ་འཐུ། ལ་ལུ་གིས་འདི་ནང་ལུ་ཏེ་བསྒྱུར་བཅོས་རེ་རྐྱབ་དག་བཅོས་རེ་འབད་འབད་བཀྲམ་སྤེལ་འབད་མི་བཏུབ་པས་ལགས། ཨ་ནི་ཅིག་ལགས། ཨ་ནི་མས་ལགས། ད་ལྟོ་ང་རའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་མ་པ་རབ་བྱུང་པ་ཅིན་འདི་ཏེ་གནས་ཚུལ་འདི་གནས་ཚུལ་ལས་ཁང་ཚུ་ལས་སྦེ་བརྒྱུད་དེ་བཏང་ཚུགས་པ་ཅིན་ཏེ་ལེགས་ཤོམ་འོང་ནི་མས་ལགས། ཨིན་དེ་འབད་རུང་ད་རེས་ནངས་པ་གི་ཏེ་ང་བཅས་ར་གི་དུས་ཀྱི་འགྱུར་བ་དང་བསྟུན་དེ་ལས་མི་སྡེ་བརྡ་བརྒྱུད་ཀྱི་འགྱུར་བ་དང་བསྟུན་ཏེ་གིས་སྦེ་འབདཝ་ད་ལུ་ཏེ་མི་རྗེ་བློན་ཆེན་གྱི་ཡིག་ཚང་དེ་ལས་གསོ་བའི་ལྷན་ཁག་ཏེ་ཁྲིམས་སྲུང་འགག་སྡེ་འབད་རུང་ག་ར་རང་སོ་གི་ཏེ་མི་སྡེ་བརྡ་བརྒྱུད་ཀྱི་ཏེ་ཡོངས་འབྲེལ་ཐོག་ཡོངས་འབྲེལ་གྱི་ཁ་བྱང་ཨིན་དེ་གིས་ཨ་ནི་གུ་ལུ་སྦེ་བཏངམ་མས་པ་ལགས། ཏེ་ཨིན་རུང་གནམ་མེད་ས་མེད་ཨ་ནི་གི་གནོད་པ་འདི་མིན་འདུག་ཟེར་མནོཝ་མས་ལགས། ལགས། དཔྱེ་འབད་བ་ཅིན་མི་རྗེ་བློན་ཆེན་གྱི་ཡིག་ཚང་གི་ང་བཅས་གནས་ཚུལ་གྱི་ཞལ་འཛོམས་ཅིག་འབདཝ་མས། གནས་ཚུལ་ཞལ་འཛོམས་འབདཝ་ད་ད་དཔྱེ་འབད་བ་ཅིན་ཀུན་གསལ་གྱི་གདོང་དེབ་ཀྱི་ཐོག་ལུ་སྦེ་དངོས་མཐོང་སྦེ་བཏངམ་མས་པ་ལགས། ལགས། ཨ་ནི་སྦེ་བཏང་མི་སྒང་ལས་འདྲན་འདྲ་སྦེ་ར་འགྱོཝ་མས་ལགས། ད་ང་བཅས་མི་སེར་གྱིས་མགུ་འཐོམ་དགོཔ་ཨ་ཙི་རེ་འདི་ཏེ་འོང་ནི་མས་ལགས། ད་གནས་ཚུལ་བཀྲམ་མི་མངམ་ད་ལུ་ལགས། ལགས། ཏེ་ད་ནཱ་གིས་གསུང་དོ་བཟུམ་སྦེ་མས། ཏེ་གནས་ཚུལ་འདི་འགོ་ལས་ཨ་ཙི་ཉན་ནི་དང་མར་མཇུག་ལས་ཨ་ཙི་ཉན་ནི་མེན་པར་གནས་ཚུལ་འདི་ཧྲིལ་བུམ་སྦེ་ར་ཏེ་ཉན་དགོ་ཟེར་ཞུ་ནི་ལགས། ལགས། ཡང་ཅིན་གཟིགས་རུང་ཡང་གསན་རུང་ཡང་ལྷག་རུང་ཡང་གནས་ཚུལ་འདི་ཧྲིལ་བུམ་སྦེ་ཨ་ནི་འདི་ག་ར་ང་བཅས་ཀྱིས་གོ་བརྡ་འདི་ལེགས་ཤོམ་སྦེ་ཐོབ་མ་ཚུགས་པ་ཅིན་ཨ་ནི་འདི་གནས་ཚུལ་རྫུན་མ་གི་གྱལ་ཁར་ཚུད་འོང་ལགས། ལགས། ད་ཨ་ནི་སྦེ་བཀྲམ་སྤེལ་འགྱོཝ་ད་ར་ལགས། ད་ཨ་ནི་འབདཝ་ད་ལུ་ཅིག་ང་གི་ཁ་ཐུག་ལས་འབད་རུང་འདི་ཨ་ནི་ལགས། ད་འགན་ཁུར་དང་འགན་འཁྲི་འདི་ང་བཅས་ར་སྤྱིར་བཏང་མི་སེར་འདི་གི་ནང་ལས་ང་བཅས་ར་གི་ཏེ་བརྡ་བརྒྱུད་གནས་ཚུལ་བསྡུ་ལེན་པ་ཚུ་ལུ་ཡང་མེད་ག་ཟེར་མནོཝ་མས་ལགས། ད་ཁ་ཙ་ང་དེ་སྦེ་ར་ད་གསོ་བའི་ལྷན་ཁག་གི་འདི་ནང་ལུ་གནས་ཚུལ་ཞལ་འཛོམས་འདི་མཇལ་ཏེ་གིས་སྦེ་སྦེ་ཡོདཔ་ད་ཅིག་ལས་ང་བཅས་ར་གི་གནས་ཚུལ་བསྡུ་ལེན་པ་ལ་ལུ་ཅིག་གིས་ད་ད་རེས་ལས་འགོ་བཙུགས་ཏེ་གིས་ཁྱིམ་ནང་ལུ་འཛུལ་བཞག་ནི་གི་སྲོལ་འདི་མེད་ཟེརཝ་ད་ལུ་ད་ཧིང་སངས་ས་སྦེ་འགོ་ལས་མཇུག་ཚུན་ཚོད་ཀྱི་ཧིང་སངས་ས་མ་འདྲེས་པར་ལགས། ད་ག་ཏེ་བཞག་ནི་ད་ལས་ཕར་འདི་ཨིན་ཅི་མིན་ཅི་གཞུང་གི་ཞབས་ཏོག་ཕུལ་བའི་གི་ཏེ་འདི་ནང་ཟུར་བཞག་འདི་ནང་ར་སྡོད་དགོ་ཟེར་མི་འདི་མ་འདྲེས་པར་ལགས། ད་ལན་ལ་ལུ་གིས་འདི་ནང་ལུ་བསམ་འཆར་ག་དེ་སྦེ་བསྐྱེད་མས་ཟེར་བ་ཅིན་དེ་འདི་གཞུང་གིས་ཐག་བཅད་མི་འདི་འཛོལ་བ་ཨིན་ཟེར་བའི་སྒང་ལས་ཏེ་ཆེ་ཧེང་སྐལ་ང་བཅས་ར་གི་གནས་ཚུལ་བསྡུ་ལེན་པ་ཚུ་གིས་ཡང་ད་དུམ་གྲ་ཅིག་འདི་ནང་ཐུགས་ཞིབ་གནང་དགོཔ་ཅིག་མིན་འདུག་ག་ཟེར་མི་ཅིག་ལགས། ཨ་ནི་གསུངས་དེ་མས་ལགས། ཨ་ནི་གནས་ཚུལ་འདི་ང་ད་ཅི་ཞུ་མི་འདི་ར་ཨ་ནི་ལགས། གནས་ཚུལ་ང་བཅས་གནས་ཚུལ་བསྡུ་ལེན་པ་ཚུ་གིས་ཡང་ཏེ་གནས་ཚུལ་རྫུན་མ་འདི་སྤེལ་ནི་གི་ཉེན་ཁ་ཡོད་ཟེར་མི་འདི་ལགས། ད་ཡར་ལས་གཞུང་ལས་ཅིག་བཀའ་གནང་མི་འདི་ང་བཅས་གནས་ཚུལ་བསྡུ་ལེན་པ་ཚུ་གིས་འགོ་ལས་མཇུག་ཚུན་ཚོད་ལེགས་ཤོམ་སྦེ་ཧིང་སངས་ས་སྦེ་སྒྲ་དག་སྤུས་དག་སྦེ་ཕར་བསྐྱལ་མ་ཚུགས་པ་ཅིན་ཨ་ནི་འདི་ཡང་གནས་ཚུལ་རྫུན་མ་གི་གྱལ་ཁར་ཚུད་འོང་ལགས། ག་ཅི་ཟེར་བ་ཅིན་ཕར་ལས་ནཱ་ལས་འདྲིཝ་ད་ཅིག་འདྲི་ཕར་ལས་གོ་བ་ལེན་ཐངས་གསུམ་གསུམ་བཞི་བཞི་སྦེ་ཨ་ནི་གི་ཏེ་གོ་སྐབས་བྱིན་མས་པ་ལགས། ད་ཨ་ནི་འབད་ནི་དེ་གིས་ཏེ་ང་བཅས་གནས་ཚུལ་དང་པ་གནས་ཚུལ་བསྡུ་ལེན་པ་ཚུ་ཉམས་མྱོང་དགོ་པས་མཁས་རིག་དགོ་པས། དེ་ལས་ཏེ་གནས་ཚུལ་འདི་འདྲིཝ་ད་ལུ་ནང་དོན་ཚུ་ག་ར་ཚུདཔ་སྦེ་ཧིང་སངས་ས་སྦེ་སྒྲ་དག་སྤུས་དག་སྦེ་ཚུད་ནི་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་ཨ་ནི་ཚུད་ནི་གི་དོན་ལུ་ཁ་སྐད་འདི་ཡང་ཁག་ཆེ་ལགས། ལགས། ཏེ་མདང་ཞག་ཅིག་ཁར་ལུ་ང་བཅས་གནས་ཚུལ་ཞལ་འཛོམས་ནང་ལུ་ང་བཅས་འབྲུག་པའི་གི་བརྡ་བརྒྱུད་ཚུ་གིས་རྫོང་ཁ་མི་ཤེས་པས་ཟེར་སྨོ་ལགས། ལགས། ཏེ་རྫོང་ཁ་ནང་སླབ་དགོ་ཟེར། ཡར་ལས་མི་རྗེ་བློན་ཆེན་དང་ཏེ་བློན་པོ་ལྷན་རྒྱས་ཚུ་གིས་རྫོང་ཁ་ནང་གསུངམ་མས། མར་ལས་འདྲི་བ་འདི་ཨིང་སྐད་ནང་སྦེ་འདྲིཝ་མས་ཟེར། ཏེ་ཨ་ནི་བཟུམ་མའི་གི་ཏེ་བསམ་འཆར་བསྐྱེད་མི་ཡང་ཐོན་ཡི་སྨོ་ལགས། ཏེ་ཨིང་སྐད་ནང་འདྲི་མི་རོགས་མང་ཤོས་ཅིག་ཨིང་སྐད་ཀྱི་གསར་ཤོག་ཚུ་གི་གནས་ཚུལ་བསྡུ་ལེན་པ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་ཡར་ལས་རྫོང་ཁ་ནང་གསུངས། ཁོང་གིས་ཨིང་སྐད་ནང་འདྲི་འབདཝ་ད་ལུ་གནས་ཚུལ་རྫུན་མ་ཨ་ནཱ་ལས་འགྱོ་ནི་གི་དོན་དག་འདི་འགྱོ་ནི་གི་ཉེན་ཁ་ཅིག་ཨ་ནཱ་ལུ་ཏེ་འགྱོཝ་མས་ལགས། ལགས་ལགས་ལགས། ཨོ་རྒྱན་ལགས་ཁྱེད་ཁ་ཐུག་ལས་ཅིག་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཅིག་ད་ང་བཅས་ར་གི་བརྡ་བརྒྱུད་ལས་ཁང་ཚུ་ལས་ད་འགན་ཁུར་དང་འགན་འཁྲི་འདི་སྦོམ་སྦེ་ར་མཐོངམ་མས་ཞུ་ནི་ལགས། ད་ཅི་ཁྱོད་ར་གིས་མ་པ་ཟུར་ཙམ་ཅིག་ཞུ་སྟེ་ད་རེས་ཀྱི་གནས་སྟངས་ནང་ག་དེ་སྦེ་འདུག་ཟེར་དོ་འགྲན་བཟུམ་ཅིག་སྦེ་ཡར་སོང་ནུག་པ་ལགས། ང་བཅས་གནས་ཚུལ་ལས་ཁང་འདི་ཚུ་ག་ར་ལགས། ཨ་ནི་འབདཝ་ད་ལུ་ཡར་གནས་ཚུལ་ཞལ་འཛོམས་ནང་འབད་རུང་ད་གནས་ཚུལ་བསྡུ་ལེན་འབད་ས་ག་ཏེ་ནང་འབད་རུང་དང་པ་ར་ག་ཐོབ་གནས་ཚུལ་བསྡུ་ལེན་པ་འདི་གིས་འདི་ནང་ལུ་ཡང་ང་བཅས་ར་ཕེསི་བུཀ་གདོང་དེབ་དང་འདི་ཚུ་ནང་ལུ་ཨིན་སི་ཊ་གརམ་ལུ་དེ་ལས་ཝཊས་ཨེཔ་ག་ཏེ་གུ་ཏེ་ལས་ཕར་འདི་ནང་ལུ་ད་མདོར་བསྡུས་ཙམ་ཅིག་སྦེ་གཙོ་དོན་བཟུམ་ཅིག་སྦེ་དེ་སྦེ་བཏང་འབདཝ་ད་དེ་གིས་ཉེན་ཁ་སྦོམ་འདུག་པ་ལགས། ད་ཀུན་གསལ་འབད་བ་ཅིན་ག་དེ་སྦེ་མཛད་དོ་ལགས། མ་པ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ད་ལྟོ་གི་ཐད་ཁར་ལུ་ད་ང་བཅས་མི་སྡེ་བརྡ་བརྒྱུད་འདི་གིས་སྦེ་གནམ་མེད་ས་མེད་ད་འགྲན་བསྡུར་བཟུམ་སྦེ་ཡར་སོ་ཡི། ད་ཅི་ང་གོང་ལས་ཞུ་དོ་བཟུམ་སྦེ་ད་ག་ར་གིས་གཞན་འདི་ལུ་ད་ཨ་ནི་ཁར་ལུ་ད་གནས་ཚུལ་ནང་ལཱ་འབད་མི་མེད་རུང་ར་ཏེ་ཁོང་གིས་དེ་སྦེ་འབད་དེ་ར་ཡོད་ལགས། ད་ཨ་ནི་འབདཝ་ད་ད་ལྟོ་ཨིང་ལིཤ་ནང་ལས་འབད་བ་ཅིན་ད་རུང་བྲེ་ཀིང་ནིའུསི་སླབ་མི་ད་ག་གིས་ཧེ་མ་སླབ་ཚུགས་ག། ད་ག་གིས་ཧེ་མ་སླབ་ཚུགས་མི་ལུ་ཏེ་དེའི་སྟེང་ད་གནས་ཚུལ་ཉན་མི་ག་དེམ་ཅིག་ཡོདཔ་ཨིན་ན་བལྟ་མི་ག་དེམ་ཅིག་ཡོདཔ་ཨིན་ན་ཨ་ནི་འབདཝ་ད་དེ་ལུ་ཁེ་ཕན་ཅིག་ཡོད་དོ་མས་པ་ལགས། ད་ཨ་ནི་གིས་ག་ར་ཁེ་ཆེཝ་བཟུམ་སྦེ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་འབད་དེ་པ་ལགས། ཏེ་ད་ཉེན་ཁ་འདི་ད་ཅི་མ་པ་ནཱ་ལས་ངེའི་ཆ་རོགས་གཉིས་ཀྱིས་གསུངས་དེ་སྨོ་ལགས། ད་ཉེན་ཁ་འདི་ག་ཅི་སྨོ་ཟེར་བ་ཅིན་ད་ཧིང་སངས་ས་སྦེ་ག་ར་ཚུད་མ་ཚུགསཔ་དེ་མས་པ། ད་གཞུང་གིས་དཔེར་ན་གནས་ཚུལ་འདི་ད་གཞུང་གིས་ཏི་རུ་འབུམ་7། ག་ཅི་ནང་བཙུགས་ནི་ཟེར་ཨ་ནི་བཟུམ་ཅིག་འབད་བ་ཅིན་ད་དེ་ཁར་ལུ་ཏི་རུ་གི་གྱངས་ཁ་དེ་ཚུདཔ་མས། ཏེ་ག་ཏེ་བཙུགས་ན་ནི་ཚུདཔ་མས་པ་ལགས། ཏེ་དེ་མེན་པར་ད་ཅི་ནཱ་གིས་དཔེ་ཅིག་གསུངས་ཏེ་ད་ལས་ཕར་ད་ཨ་ནི་སྦེ་ཁོང་མར་ཕྱི་རྒྱལ་ཁབ་ལུ་འོང་མི་ཚུ་ཕྲང་ཕྲང་ཕྱི་ནང་འགྱོ་མི་ཆོག་ལོ། ཕར་ཨ་ནི་སྦེ་ཏེ་ཧོ་ཊེལ་ནང་ཕར་ཨ་ནི་སྦེ་བཞག་ནི་ཟེར་བཞག་པ་ཅིན་ཏེ་མི་ཚང་མས་པ་ལགས། ཏེ་ད་གནས་ཚུལ་ཉན་མི་ཚུ་ད་ང་བཅས་ག་ཏེ་བཞག་ནི་ན་ཟེར། ཏེ་ད་ང་བཅས་ག་དེ་འབད་ན་ཟེར་ཨ་ནི་གིས་ཨ་ཙི་ཚ་གྱང་ཐེབས་ཅིག་སྐྱེཝ་མེན་ན་ཟེར་མནོཝ་མས་ལགས། ལགས། ཏེ་མ་པ་ང་བཅས་ད་མ་རྫུན་པ་གུ་ལྷོདཔ་ད་ཏེ་འདི་ད་ཨ་ནི་སྦེ་ང་བཅས་གནས་ཚུལ་གྱི་ཞལ་འཛོམས་ནང་ཐོན་མི་ཚུ་སྨོ་ཤིག་ལགས། ཏེ་དེ་མེན་པར་ཏེ་གཞན་མི་ཐོན་མི་ཚུ་ལས་འདི་ང་བཅས་ག་དེ་འབད་དོ་ཟེར་བ་ཅིན་ད་ང་བཅས་ཀྱིས་ད་ཨ་ནི་རྫུན་པ་ཨིནམ་ཤེསཔ་ཅིག་ར་གཞན་འདི་ལུ་མར་ཐིའུ་དམརཔོ་ཅིག་བཟོ་སྟེ་ཡོད་པས་ལགས། ད་དཔེར་ན་ད་ཨ་ནི་ལགཔ་འཁྱུ་འཁྱུ་ནི་སྨན་འདི་འཐུང་བཏུབ་ཟེར་ཨིན་མས་ཟེར་གནས་ཚུལ་ཨ་ནི་འཐུང་པ་ཅིན་ནད་འབུབ་འདི་གིས་ནཱ་གནོད་མི་ཚུགས་ལོ་ཟེར་བ་ཅིན་འདི་ང་བཅས་དུས་ཚོད་ལས་ར་འདི་མི་བདེན་ཟེར། ཏེ་ཡང་ཐིའུ་དམརཔོ་ཅིག་རྐྱབ། ད་དཔེར་ན་སྦེ་ཨ་ནེམ་ཅིག་ང་བཅས་ཨ་ནི་བཟུམ་སྦེ་ལགས། ཨ་ནི་ཅིག་བཟོ་སྟེ་སྦེ་ཡོད་པས་ལགས། ཏེ་ནམ་ཐོནམ་ཅིག་ང་བཅས་ཨ་ནི་མ་བདེནམ་ཤེསཔ་ཅིག་ཏེ་ཁྲེལ་ཁྲེལ་སྦེ་ང་བཅས་ཀྱིས་མི་ཤེས་འོང་ལགས། ཏེ་ང་བཅས་མ་ཤེས་རུང་མཁས་མཆོག་ཚུ་ལུ་དྲིས། ཏེ་གསོ་བའི་ལྷན་ཁག་ནང་དྲིས། ཏེ་ཡར་མི་རྗེ་བློན་ཆེན་གྱི་ས་ནང་དྲིས། ཨིན་ན་མེན་ན་འདི་ཨ་ནི་ཚུ་དབྱེ་ཞིབ་རྐྱབ་ཞིནམ་ལས་དེ་ལས་མི་སེར་ཚུ་ལུ་ག་དེམ་ཅིག་བཀྲམ་ཚུགསཔ་བཀྲམ་མས་ལགས། ཏེ་ལགས། ད་མི་སྡེ་བརྡ་བརྒྱུད་ཀྱིས་ཨ་ཙི་ཅིག་ཁེ་ཕན་ག་ཅི་འདུག་ཟེར་བ་ཅིན་ད་ཨ་ནི་ཨིན་ཅི་མིན་ཅི་ད་གསར་ཤོག་འདི་ནངས་པ་ལས་བརྒལ་མི་ལྷོད་པས་ལགས། དེ་འབདཝ་མི་སྡེ་བརྡ་བརྒྱུད་ནང་ད་རེས་ང་བཅས་ཡ་ད་ཨ་ནི་མི་བདེན་མས་ཟེར་ཨ་ནི་སྦེ་བཙུགས་སོངམ་ད་ཏེ་གཅིག་གཅིག་ལུ་སྤེལ་ཚུགས་པས་ལགས། ལགས། ད་ནཱ་ནང་ཤེསཔ་མཐོངམ་འདི་ཚུ་གིས་ཆ་རོགས་ག་ཅི་འབད་ཚུགས་པས་ཟེར་བ་ཅིན་ཝ་ད་ཨ་ནི་སྦེ་མི་བདེན་ལོ་ཨ་ནི་མི་བདེན་ཟེར་ཨ་ནི་སྤེལ་ཚུགས་པ་ཅིན་གནས་ཚུལ་རྫུན་པ་སྤེལ་མི་འདི་ཝ་འདི་ཁེ་ཕན་འདི་ཨ་ནི་ཏེ་ཨ་ནི་མི་བདེན་ལོ་ཟེར་ཨ་ཙི་ཅིག་ཤེས་ཡོན་ཆུང་ཀུ་རེ་བྱིན་ཚུགས་པ་ཅིན་ཏེ་ཨ་ནི་གནམ་མེད་ས་མེད་ཕན་པ་འོང་ནི་མས་ཟེར་ཞུ་ནི་ལགས། ཏེ་དཔེ་ད་ཅི་ང་གསར་དེ་ནང་ངེའི་ཆ་རོགས་ཚུ་གིས་ཏེ་ཁོང་གིས་ང་དོན་ཆེ་ར་ཁོང་གིས་ཨ་ནི་ནང་ལུ་འཛུལ་ན་ཟེར་མི་འདི་ཁོང་ཡང་དོགས་པ་ཆགས། ཏེ་ད་ག་ཅི་ཟེར་ང་བཅས་ནཱ་གཞུང་ལུ་བཞུགས་མི་ཅིག་ཁྱེད་ཀྱིས་ཤེས་འོང་མཐོང་འོང་ཟེར་མི་འོང་ད་ཏེ་ཨ་ནི་ད་ཁོ་གིས་ཕར་གཡུས་ཁ་ལུ་ཨ་ནི་དེམ་རྫུན་འདི་དབྱེ་བ་ཕྱེ་ཚུགས་པས་ལགས། ཏེ་ཨ་ནི་ཕན་ནི་མས་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མ་པ་ད་ཅི་ཞུ་དོ་བཟུམ་སྦེ་ར་རོགས་ཀུན་གསལ་གསར་ཤོག་གི་ཁ་ཐུག་ལས་འབད་འབད་རུང་ད་སྡེ་ཚན་ཨ་ནེམ་ཅིག་ཁར་ལུ་ཏེ་མ་པ་དེ་གི་ཧེ་མ་ལུ་ཏེ་ཁག་མི་ཆེ་ཟེར་ཞུ་རྩ་དང་པོ་ལས་ར་མེན། ད་འདི་ད་རེས་བཟུམ་ཅིག་ནང་ག་དེམ་ཅིག་ཁག་ཆེཝ་ཨིན་ན་ཏེ་མཁྱེན་པ་ལུ་བརྟེན་ཏེ་གིས་སྦེ་ཁག་ཆེཝ་ལས་བརྟེན་ཏེ་གིས་སྦེ་རོགས་མི་སྡེ་གི་འགན་ཁུར་ཅིག་ཡོད་པ་ལུ་བརྟེན་ཏེ་གིས་སྦེ་འདི་ཚུ་གནས་ཚུལ་རྫུན་མ་འདི་ག་བཟུམ་ཅིག་ཨིན་ན་འདི་ཚུ་ག་ར་ཐིའུ་དམརཔོ་རྐྱབ་སྟེ་གིས་ཡོད་མི་ཚུ་ག་ར་གནས་ཚུལ་རྫུན་མ་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ར་གི་གསར་ཤོག་གཟིགས་མི་དང་ལྷག་མི་འདི་ཚུ་ག་ར་གིས་འདི་ཚུ་ཡང་ཐུགས་ཁར་བསྣམས་ཏེ་གིས་སྦེ་ལེགས་ཤོམ་སྦེ་བརྟག་དཔྱད་གནང་དགོཔ་འདི་ཁག་ཆེ་ཞུ་ནི་ལགས། ལགས་ད་ལྟོ་གི་ནང་ལུ་ད་སྐད་ཆ་དུ་ཆུ་ལུ་གནམ་མེད་ས་མེད་ད་མ་འཕྲོ་མཐུད་དེ་ཞུ་གེ། ད་ལྟོ་གི་ནང་ལུ་འབདཝ་ད་ལུ་ད་དུས་ཚོད་ཨ་ནེམ་ཅིག་ཁར་ལགས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཧེ་མ་ཁག་མི་ཆེ་ཟེར་དོ་མེན་པས། ད་རེས་ཀྱི་གནས་སྟངས་འདི་བཟུམ་མའི་གི་འཛམ་གླིང་རྒྱལ་སྤྱི་མ་ཚད་ང་བཅས་འབྲུག་རྒྱལ་ཁབ་ཀྱི་ནང་ལུ་ག་ར་འདི་བཟུམ་མའི་གི་ཉེན་ཚབས་ཀྱི་གནས་སྟངས་ལུ་ཤར་འབདཝ་ད་ལུ་ཀོ་རོ་ན་བཱའི་རཱསི་གི་གནས་སྟངས་ལུ་བརྟེན་ཏེ་གིས་སྦེ་ད་བརྡ་དོན་ཁྱབ་སྤེལ་འདི་ད་ཤུགས་སྦེ་ར་འགྱོ་དོ་ལགས། དེ་གཞུང་འབྲེལ་གྱི་ཐོག་ལས་འབད་རུང་འདྲ་སྒེར་གྱི་ཐོག་ལས་འབད་རུང་རང་རྐྱང་གི་ཐོག་ལས་འབད་རུང་ཤུགས་སྦེ་ར་འགྱོ་དོ། དེ་ཚུ་དབྱེ་བ་དོན་ཆེ་ལེགས་ཤོམ་ཅིག་མ་འབདཝ་འདྲ་ཅིག་འབད་བ་ཅིན་རྒྱལ་ཁབ་ནང་ལུ་གནས་སྟངས་ག་ཅི་བཟུམ་ཅིག་འོང་ག་ཉེན་ཁ་ག་ཅི་བཟུམ་ཅིག་འབྱུང་འོང་ག་ཟེར་མི་ཅིག་ལགས། ལགས། ད་བརྡ་དོན་དང་གནས་ཚུལ་ད་ཐོབ་ས་གི་ས་གོ་འདི་མང་སྨོ་ལགས། དེ་ལས་གནས་ཚུལ་རྫུན་མ་བཀྲམ་མི་མི་འདི་མང་། ཏེ་གནས་ཚུལ་རྫུན་མ་འདི་མངམ་མངམ་ཉིནམ་གཅིག་ཉིནམ་གཅིག་མངམ་ཐོན་དོ་ད་ལུ་ཏེ་ང་བཅས་མི་སྡེ་གི་བདེ་སྐྱིད་ལུ་གནོད་པ་ཅིག་འོང་ནི་མས་ལགས། བདེ་སྐྱིད་ལུ་གནོད་པ་ག་དེ་སྦེ་འབྱུངམ་སྨོ་ཟེར་བ་ཅིན་ང་བཅས་ར་མི་ལུས་སེམས་གཉིས་ཆ་ར་སྐྱིད་ཏོང་ཏོ་སྦེ་སྡོད་མི་འདི་ཏེ་ད་གནས་ཚུལ་རྫུན་མ་ལས་བརྟེན་ཏེ་གིས་སྦེ་དཔྱེ་འབད་བ་ཅིན་ཏེ་ལགཔ་འཁྱུ་ནི་གི་ཨ་ནི་སྨན་རྫས་འདི་འཐུང་པ་ཅིན་ནད་གཞི་ཀོ་རོ་ན་བཱའི་རཱསི་དེ་ལས་བཀག་ཚུགས་ཟེར་བ་ཅིན་ཨ་ནི་འཐུང་ཐུབ་པའི་གི་ལོ་རྒྱུས་ཡང་འདུག་སྨོ་ལགས། ལགས། ཨ་ནི་ང་བཅས་ལུ་ལུས་ལུ་གནོད་སེམས་ལུ་གནོད་སྦེ་ཨ་ནི་སྦེ་འབྱུང་ནི་གི་ཉེན་ཁ་ཡང་འདུག། ཏེ་དེ་བཟུམ་སྦེ་གནས་ཚུལ་རྫུན་མ་འདི་གིས་ད་དཔྱེ་འབད་བ་ཅིན་ཏེ་ཁ་ཙ་ལས་འགོ་བཙུགས་ཏེ་མས། ད་མར་ང་བཅས་ར་ལྷོ་མཚམས་ཀྱི་འཛུལ་སྒོ་ཚུ་ག་ར་བསྡམས་བཞག་ཡི་ཟེར་བའི་སྒང་ལས་ད་ང་བཅས་འབྲུགཔ་ཚུ་ད་ཉིནམ་གཅིག་གཉིས་ཅིག་ལས་ཟ་ནི་གི་ལྟོ་ཡང་ཆད་ནི་མས་ཟེར། ཨ་ནི་མས་པ་ལགས་གནས་ཚུལ་རྫུན་མ། དེ་ལས་བརྟེན་ཏེ་གིས་སྦེ་ང་བཅས་འབྲུག་བཟའ་བཅའ་ལས་འཛིན་ནང་ལུ་ད་རེས་མར་མི་མ་ཤོང་པར་གནམ་མེད་ས་མེད་ནང་དོག་སྡོད་ནུག་ལགས། ད་ག་ར་མར་ཆུམ་ཉོ་བ་ཏེ་ཕྱེ་ཉོ་བ་ཏེ་མར་ཁུ་ཉོ་མི་ཨ་ནི་སྦེ་སྦེ་གནས་ཚུལ་རྫུན་མ་གིས་གནོད་པ་ཨ་ནི་སྦེ་བཀལཝ་མས་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་དཔྱེ་ལེ་ཤ་འདུག་ལགས། ལགས། ལགས། ཨ་ནི་ནཱ་གི་ཁ་ཐུག་ལས་འབད་རུང་ལགས། ད་ཨ་ནི་ནང་ལས་ཨ་ཙི་ཅིག་རང་གི་ཧིང་གི་མནོ་སྟེ་མ་འབད་རུང་ཏེ་ང་བཅས་གནས་ཚུལ་བཀྲམ་སྤེལ་འབདཝ་ད་ལུ་ད་བརྡ་བརྒྱུད་ཀྱི་ཁ་ཐུག་ལས་ཨིན་རུང་འདྲ་ཏེ་གཞུང་ལས་ཨིན་རུང་འདྲ་ཨ་ཙི་ཅིག་ཨ་ནི་བཟུམ་གནས་ཚུལ་བཀྲམ་སྤེལ་འབདཝ་ད་ཨ་ཙི་ཅིག་ད་རེས་ཀྱི་སྐབས་ལུ་ད་ལྟོ་ང་ཆ་རོགས་ཀྱིས་ཞུ་དོ་བཟུམ་སྦེ་ར་ཨ་ཙི་ཅིག་གཟིམ་དགོ་པས་ཟེར་ཞུ་ནི་ལགས། ད་དཔེར་ན་ད་མེན་རང་གི་ཁྱིམ་སྐོར་ར་རྐྱབ་སྟེ་ས་སྟོངམ་ཡོད་པ་ཅིན་ཚོས་གཞི་ལུ་འགྱུར་ཞིནམ་ལས་ད་ཚོད་བསྲེ་བཏབ་ལོ། དེ་ལས་ཚོད་བསྲེ་བཏབ་སྟེ་ནངས་པ་གནངས་ཚེ་ལས་ག་དེམ་ཅིག་སྦེ་མར་ལས་སྒོ་ར་སྒོ་སུ་པུ་ར་བསྡམ་ད་པ་ཅིན་ཚོད་བསྲེ་མི་ཐོབ་ནི་མས་ཟེར་བ་ཅིན་དེ་གིས་ཕར་ཕནམ་མེད་པར་ཡང་ཅིན་ཉོབ་ཅིག་སྐྱེ་ནི་མས་པ་ལགས། དེ་ལས་ཏེ་ས་ཡོད་མི་ཚུ་ཨིན་མི་ཏེ་མེད་མི་ཚུ་ག་ཏེ་ལས་ཉོ་ས་ནི་ལགས། ག་ཏེ་ལུ་ལཱ་འབད་ས་ནི། སོ་ཨ་ནི་བཟུམ་སྦེ་ཏེ་ང་བཅས་གནས་ཚུལ་འདི་སྤེལཝ་ད་ ཧབ་ཐོབ་རྐྱབ་ནི་མེན། མ་གཞི་ཨ་ཙི་ཅིག་ལགས། གཟིམ་ཞིན་ན་སྦེ་ད་ཨ་ནི་གིས་མ་བཏང་མི་ཧེ་མ་ལས་དེ་གི་གནོད་པ་ག་ཅི་ཡོད་ག་ཕན་པ་ག་ཅི་ཡོད་ག་ཨ་ནི་དབྱེ་བ་ཕྱེ། ཅིག་ནཱ་འབྲུག་བརྡ་བརྒྱུད་སྤྱི་ཚོགས་ཀྱི་ད་སྐད་ཆ་དོ་ཆེ་ནང་ཞུ་དགོ་ནི། ད་གནས་ཚུལ་རྫུན་མ་རྫུན་མ་ཟེར་སླབ་ད་ལུ་ད་རུང་རྫུན་མ་ཟེརཝ་ད་ལུ་ད་ག་དེ་སྦེ་དབྱེ་བ་ཕྱེ་ན་མི་ཤེས་ནི་མས་པ་ལགས། ཨ་ནི་འབདཝ་ད་གནས་ཚུལ་རྫུན་མ་འདི་འདི་ཨིན་ཟེར་བའི་ངོས་འཛིན་འབད་ཐངས་ཀྱི་དབྱེ་བ་དང་ལམ་ལུགས་ཅིག་ཡོད་ག་མེད་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ད་གནས་ཚུལ་རྫུན་མ་ཟེརཝ་ད་ལུ་གནས་ཚུལ་རྫུན་མ་འདི་གདོང་ལེན་འབད་དགོ་པ་ཅིན་དང་པ་ར་གནས་ཚུལ་རྫུན་མ་འདི་ག་ཅི་ཨིན་ན་མཁྱེན་དགོཔ་འདུག་སྨོ་ལགས། ཏེ་གཉིས་པ་ཟེརཝ་ད་ལུ་གནས་ཚུལ་རྫུན་མ་འདི་ག་དེ་སྦེ་ངོས་འཛིན་འབད་དགོཔ་ཨིན་ན་ཨ་ནི་ཅིག་མཁྱེན་དགོཔ་འདུག་ལགས། ཨ་ནི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ལགས། ཏེ་རོགས་ཕྱི་གླིང་པའི་གི་བརྡ་བརྒྱུད་ཀྱི་མཁས་མཆོག་ཚུ་གིས་སྦེ་ཞིབ་འཚོལ་མཐིལ་ཕྱིན་འབད་དེ་གིས་སྦེ་ཏེ་གནས་ཚུལ་རྫུན་མ་འདི་ག་དེ་སྦེ་ངོས་འཛིན་འབད་ནི་ཨིན་ན་ཨ་ནི་གི་ལམ་ལུགས་དག་པ་ཅིག་བཀལ་བཞག་སྟེ་འདུག་ལགས། ཏེ་ཨ་ནི་ང་གིས་མདོར་བསྡུས་སུ་ཅིག་སྦེ་ནཱ་ལས་ཞུ་བ་ཅིན་དང་པ་ར་ང་བཅས་གནས་ཚུལ་འདི་རྒྱང་བསྒྲགས་ནང་འབད་རུང་འདྲ་རྒྱང་མཐོང་ནང་འབད་རུང་འདྲ་གསར་ཤོག་ནང་འབད་རུང་འདྲ་གནས་ཚུལ་འདི་ལྷབ་རུང་ཡང་གསན་རུང་ཡང་གཟིགས་རུང་ཡང་ཏེ་གནས་ཚུལ་གྱི་རྩོམ་པ་པོ་འདི་ག་ཨིནམ་ཨ་ནི་ཅིག་གཟིགས་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དང་པ་གནས་ཚུལ་གྱི་རྩོམ་པ་པོ་འདུག་ག་མི་འདུག་ག། གཉིས་པ་རྩོམ་པ་པོ་འདི་ག་ཨིན་ན། ཏེ་འབྲུག་རྒྱང་བསྒྲགས་ཨིན་ན། ཏེ་ཀུན་གསལ་ལས་འཛིན་ཨིན་ན། ཏེ་གཞན་མི་གི་གསར་ཤོག་ཚུ་ཨིན་ན། ཨ་ནི་ཅིག་གནས་ཚུལ་རྩོམ་པ་པོ་འདི་མེད་པ་ཅིན་གནས་ཚུལ་རྫུན་མ་འོང་ནི་གི་ཉེན་ཁ་ཡོད་ཟེར་མས་ལགས། ལགས། ཏེ་གཉིས་པ་འབདཝ་ད་ལུ་གནས་ཚུལ་གྱི་ཚེས་གྲངས་འདི་ནམ་ཨིན་མས་ཟེར། གནས་ཚུལ་ནམ་པར་སྐྲུན་འབད་ནུག་གོ་ཟེར། ནམ་རྒྱང་བསྒྲགས་འབད་ནུག་གོ་ཟེར། ཨ་ནི་གཟིགས་དགོཔ་འདི་ཁག་ཆེ་ཟེར་མས་ལགས། ཏེ་གནས་ཚུལ་ཏེ་མང་ཤོས་ཅིག་རྫུན་མ་འདི་ཧེ་མ་2014 2015ལུ་བཏང་མི་གི་གནས་ཚུལ་འདི་ད་རེས་ནངས་པ་གི་དོན་དག་འདི་བསྒྱུར་ཏེ་གིས་སྦེ་བཏང་སྦེ་གནས་ཚུལ་རྫུན་མ་བཟོ་བཏང་མི་འདུག་ཟེར། ཨ་ནི་འབད་ནི་གི་ཚེས་གྲངས་འདི་གཟིགས་དགོཔ་གནམ་མེད་ས་མེད་ཁག་ཆེ་ལགས། གསུམ་པ་འབདཝ་ད་གནས་ཚུལ་འབྱུང་ཁུངས་འདི་ག་ཏེ་ལས་ཨིན་ན་ཟེར། གནས་ཚུལ་འབྱུང་ཁུངས་འདི་འབྲུག་རྒྱང་བསྒྲགས་བཟུམ་ཨིན་ན་ཀུན་གསལ་གསར་ཤོག་ནང་ལས་ཨིན་ན་ག་ཏེ་ལས་ཨིན་ན་ཟེར། ཏེ་གནས་ཚུལ་ལས་ཁང་ལས་འབད་བ་ཅིན་གནས་ཚུལ་བདེན་པ་འོང་ནི་གི་གོ་སྐབས་ཨིན་ཟེར། ཏེ་དེ་མེན་པར་ཏེ་ང་བཅས་ར་སྒེར་རྐྱང་གི་མི་ཚུ་ལས་ཐོན་པ་ཅིན་མང་ཤོས་ཅིག་གནས་ཚུལ་རྫུན་མ་འོང་ནི་གི་ཉེན་ཁ་ཡོད་ཟེར་མས་ལགས། ལགས། ཨ་ནི་བཟུམ་སྦེ་དེ་ལས་རྒྱབ་རྟེན་གྱི་འབྱུང་ཁུངས་ཟེར་ལགས། ཏེ་གནས་ཚུལ་འདི་འབྲུག་རྒྱང་བསྒྲགས་ལས་ཨིན་རུང་འདྲ་ཀུན་གསལ་ལས་ཨིན་རུང་འདྲ་ཀུན་གསལ་དང་འབྲུག་རྒྱང་བསྒྲགས་ཀྱི་གནས་ཚུལ་འདི་འགོ་ཐོག་ག་ཏེ་ལས་ཐོབ་ཅི་ནུག་གོ་ཟེར། གསོ་བའི་ལྷན་ཁག་ནང་ལས་ཐོབ་ནུག་ག། མི་རྗེ་བློན་ཆེན་གྱི་ཡིག་ཚང་ནང་ལས་ཐོབ་ནུག་ག། ཡང་ཅིན་ཁྲོམ་ཁ་ལས་ཕར་མི་ཚུ་ནེ་སྦེ་ར་བཤད་ཐོ་བཏང་བཏངམ་གོ་སྟེ་གིས་སྦེ་གནས་ཚུལ་ནང་བཙུགས་ནུག་ག་ཟེར། ཨ་ནི་འདི་གཟིགས་དགོཔ་གནམ་མེད་ས་མེད་གལ་ཆེ་ཟེར་མས་ལགས། དེ་ལས་བཞི་པ་འབདཝ་ད་ལུ་གནས་ཚུལ་འདི་བགོ་འགན་རྐྱངམ་ཅིག་ལུ་བལྟ་སྟེ་གིས་སྦེ་ཏེ་ཨིང་སྐད་ནང་འབད་བ་ཅིན་ཧེཌ་ལའིན་ཟེར། ཏེ་བགོ་འགན་རྐྱངམ་ཅིག་ལུ་བལྟ་སྟེ་གིས་སྦེ་ཨ་ནཱ་ལུ་བློ་གཏད་ནི་མི་འོང་ཟེར། གནས་ཚུལ་འདི་མཐིལ་ཕྱིན་སྦེ་འགོ་ལས་མཇུག་ཚུན་ཚོད་ལྷབ་དགོ་ཟེར། ཨ་ནི་ལྷབ་པ་ཅིན་དོན་དག་ངོ་མ་འདི་ཧ་གོ་བས་པ་ལགས། དེ་མེན་པ་ཅིན་གནས་ཚུལ་འདི་བགོ་འགན་རྐྱངམ་ཅིག་ལྷབ་སྦེ་ཚར་གཅིག་ལུ་ང་བཅས་ཀྱིས་ཁྱབ་སྤེལ་བཏང་པ་ཅིན་ཨ་ནི་འདི་དོན་དག་འདི་མཇུག་འགྱོ་མི་དེ་ར་གནས་ཚུལ་རྫུན་མ་ལུ་མཇུག་འགྱོ་མི་དེ་ར་ཨ་ནི་མས་ཟེར་རོགས་མཁས་མཆོག་ཚུ་གིས་ཨ་ནི་སྦེ་བཀོད་བཞག་སྟེ་འདུག་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། འདི་ཧིང་སངས་ས་སྦེ་ར་མི་མང་ལུ་ཞུ་གནང་སྟེ་ཏེ་ག་ར་གིས་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། ལགས་ད་རྩོམ་སྒྲིག་གཙོ་འཛིན་ལུ་ལགས། ད་ཅི་དུས་ཚོད་ཨ་ནེམ་ཅིག་ཁར་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་རྒྱང་མཐོང་རྒྱང་བསྒྲགས་ད་གསར་ཤོག་ག་ཨིན་ཏེ་ར་འབད་རུང་དུས་ཚོད་ཨ་ནེམ་ཅིག་ཁར་འདི་ད་དོ་འགྲན་འབད་ནི་མེན་པར་འབད་ཞིན་ན་ག་ར་གཅིག་ཁར་འོང་སྟེ་གིས་སྦེ་ད་གནས་ཚུལ་འདི་ཚུ་ལེགས་ཤོམ་སྦེ་ད་དོན་འདི་ཚུ་ལེགས་ཤོམ་སྤེལ་ནི་གི་དུས་ཚོད་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ཀུན་གསལ་གྱི་ཁ་ཐུག་ལས་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས། ད་འཛམ་གླིང་ག་ཏེ་ར་བལྟ་རུང་ཏེ་ང་བཅས་གནས་ཚུལ་འདྲིཝ་ད་ལུ་མང་ཤོས་ཀྱིས་ག་ཅི་འབོཝ་མས་ཟེར་བ་ཅིན་ཏེ་ཕྲང་ཕྲང་ས་ར་ད་ག་ར་མ་པ་གནས་ཚུལ་ཟེར་སླབ་རུང་ཚོང་བཟུམ་ཅིག་མས་པ་ལགས། ཏེ་མང་ཤོས་ཅིག་དེ་སྦེ་མས། ཏེ་མང་ཤོས་ཀྱིས་ག་ཅི་འབོཝ་མས་ཟེར་བ་ཅིན་ཏེ་གཏམ་མ་ཧེ་མི་འདི་ཏེ་དེ་ལས་ལེགས་ཤོམ་མེད་མི་གནས་ཚུལ་འདི་ར་གུ་ར་འགྱོཝ་མས་པ་ལགས། ལགས། ད་ལྟོ་ད་ང་བཅས་ར་དཔེར་ན་ད་ལྟོ་ཨ་ནི་ཀོ་རོ་ན་བཱའི་རཱསི་གི་ནད་གཞི་འདི་གི་སྐོར་ལས་འབད་བ་ཅིན་ད་མི་ཨ་ནེམ་ཅིག་ཐོབ་ཤ་ནུག་ཟེར། ད་མི་ཨ་ནེམ་ཅིག་ཤི་དེས་ཟེརཝ་ད་ཧ་མི་དང་ཉན་མི་གིས་ཨ་ནི་ལུ་སྤྲོ་བ་ཆེ་དོ་བཟུམ་སྦེ་འགྱོཝ་མས་པ་ལགས། ཏེ་ད་ལྟོ་ང་བཅས་ད་ཨ་ཙི་ཅིག་ག་དེ་འབད་དོ་ཟེར་བ་ཅིན་ད་ཚར་གཅིག་བལྟ་གེ་ཟེར་ལགས། ད་འདི་གནས་ཚུལ་ངན་པ་འདི་གིས་ད་མི་ཧིང་སྐལ་དོ་རུང་ང་བཅས་ཁོང་ལུ་གནས་ཚུལ་འདི་ཀྲང་ཀྲང་མ་གིས་ཕན་པ་མ་གནོདཔ་བཀལ་ནི་མས་ཟེར། ད་དེ་ལས་ཚར་གཅིག་སོ་སོ་སྦེ་བལྟ་གེ་ཟེར། ད་དཔེར་ན་འབད་བ་ཅིན་ད་ལྟོ་འཛམ་གླིང་ནང་ལུ་ད་ཨ་ནི་ནད་གཞི་འདི་ལས་དྲག་མི་མི་80000ལྷག་སོང་ནུག་ལགས། ད་འཛམ་གླིང་ག་ར་འབད་བ་ཅིན། ཏེ་ཨ་ནི་ནད་གཞི་འདི་ཐོབ་པའི་ཟེརཝ་ཅིག་ཤིཝ་མེན་མས་པ་ལགས། ཏེ་ནད་གཞི་ཐོབ་ཟེརཝ་ད་ད་རུང་སྨན་བཅོས་འབད་སྦེ་དྲག་མི་འདུག། ཏེ་ད་ལྟོ་ང་ད་ཅི་གུ་ལས་ཞུ་དོ་བཟུམ་སྦེ་80000ལྷག་སོང་ནུག་དྲག་མི། ཏེ་ད་ང་བཅས་མི་སེར་ལུ་ཏེ་གནས་ཚུལ་དྲིཝ་ད་ལུ་ཏེ་ཨ་ནི་ནད་གཞི་འདི་གིས་ཐོབ་ཅིན་ཤི་ཡི་ཟེར་མི་ཨ་ནི་སྦེ་དྲག་སོང་པས་ཟེར་རུང་ཨ་ཙི་མི་ལུ་བློ་ཨ་ནི་སེམས་བག་ཆགས་སོང་ནི་མས་པ་ལགས། ཨིན་ཅི་མིན་ཅི་ཏེ་ནད་གཞི་ཀོ་རོ་ན་བཱའི་རཱསི་ཐོབ་ཅི་ཤི་ཡི་ཟེར་ཨ་ནི་བཟུམ་སྦེ་ཚོར་ནི་མས་པ་ལགས། ཏེ་ཨ་ནི་བཟུམ་སྦེ་འབད་དོ་ཟེར་ཞུ་ནི་ལགས། ཏེ་དེ་ལས་ད་ང་བཅས་ར་ད་ལྟོ་ནད་གཞི་འདི་གིས་སྦེ་ཏེ་གཞུང་གིས་ཟད་འགྲོ་མང་ཤོས་ཅིག་བཏང་། དེ་ལས་ཏེ་མི་འདི་ཚུ་ལུ་ཟད་འགྲོ་ཅིག་རུང་ངལ་གསོ་གི་ཁང་གླ་དང་ག་ར་སྤྲོདཔ་ད་གནམ་མེད་ས་མེད་གཞུང་ལུ་སྐུ་གྱོང་སྦོམ་སྦེ་ཕོགཔ་དེ་པ་ལགས། ད་ཨ་ནི་ཚུ་ང་བཅས་རུང་མི་ལ་ལུ་རེ་རེ་གཉིས་གཉིས་ཀྱིས་ཏེ་ཁོང་གི་ཟད་འགྲོ་འདི་ཁོང་ར་བཏང་ནི་ཟེར། ད་ལྟོ་རྒྱལ་ཁབ་ཨ་ནེམ་ཅིག་ཁར་སྟབས་མ་བདེཝ་གཞུང་ཨ་ནེམ་ཅིག་གྱོང་ཕོགཔ་དེ་ད་ཏེ་ང་བཅས་ མི་གཅིག་དང་གཉིས་ཀྱིས་ཟེར་རུང་ཏེ་ང་བཅས་ར་བཏང་སོང་པས་ཟེར་ཨ་ནི་བཟུམ་སྦེ་འབད་མི་འདུག་ལགས། ཨ་ནི་ཚུ་བ་དྲིཝ་ད་ཏེ་གཅིག་གིས་གཅིག་ལུ་སླབ་གཅིག་གིས་གཅིག་ལུ་སྤེལ་ཕར་སྤེལ། ཏེ་ཨ་ནི་ཚུ་ག་ར་ཏེ་ཨ་ནི་ལེགས་ཤོམ་འདུག་པ་ལགས། ཨ་ནི་ཚུ་གུ་ཨ་ཙི་ཙི་ང་བཅས་ཀྱིས་ད་ལྟོ་ད་ཨིན་ཅི་མིན་ཅི་ནི་གཞི་འདི་མི་ཤི་བའི་སྐོར་ལས་ད་བམ་ག་དེམ་ཅིག་དར་ཁྱབ་ཡོད་ན་ཨ་ནི་གིས་མེན་མ་ཤེས་ན་ཏེ་ཨ་ཙི་ཙི་ད་སོ་སོ་ཅིག་སྦེ་བལྟ་དོ་ཟེར་ཞུ་ནི། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། མ་པ་ཅིག་ད་ང་བཅས་ར་གི་ཏེ་ནཱ་བརྡ་བརྒྱུད་ནང་ཕྱག་ལཱ་གནང་མི་ཡོངས་ལུ་ལགས། ད་ང་རའི་ཁ་ཐུག་ལས་ཏེ་མ་པ་ག་ར་གིས་མི་མཛད་པས་ཟེར་མེན་ལགས། ཏེ་འཕྲལ་འཕྲལ་སྐབས་ང་བཅས་ར་གི་འཐུས་ཤོར་ཏེ་ཚ་ཁ་ཚུ་བ་འཐུས་ཤོར་མངམ་མས། ཏེ་གནས་ཚུལ་གཞན་ཚུ་ནང་ལུ་མང་ཤོས་ར་ང་བཅས་ག་དེ་སྦེ་མཇལ་སྨོ་ཟེར་བ་ཅིན་འདི་ལྟ་བུ་ནང་ལུ་ད་ལྟོ་ད་རྩོམ་སྒྲིག་རྩ་འཛིན་ཨོ་རྒྱན་གྱིས་ཞུ་དོ་བཟུམ་སྦེ་ང་བཅས་ཀྱིས་ཏེ་དུམ་གྲ་ཅིག་ནམ་ག་དེམ་ཅིག་ལུ་ཐོབ་ཅི་ག་ནི་འདི་ཡོདཔ་སྦེ་ད་གཟིགས་ག་ཏེ་ག་དེ་སྦེ་གནས་སྟངས་ག་དེ་སྦེ་ག་ཤི་ག་མ་ཤི་གི་དྲི་བ་བཀོད་མི་ལེ་ཤ་ར་མཇལཝ་མས་ཞུ་ནི་ལགས། ག་ཅི་སྨོ་ཟེར་ད་རེས་གནས་སྟངས་ནང་ལུ་ང་བཅས་ཀྱིས་ད་ཨམ་ཅིག་ཡོདཔ་ད་ལུ་དེ་ལྟ་བུ་ནང་ལུ་ཨམ་འདི་དང་དེ་ལས་དེ་ཡོདཔ་ད་ད་ལམ་སྟོན་པ་འདི་ལུ་ར་གཙོ་བཏོན་སྦེ་ཏེ་དེ་སྦེ་མེན་པར་འབད་ཞིན་ན་ང་བཅས་ཀྱིས་རང་སོ་སོ་གི་ཏེ་འགན་ཁུར་དང་འགན་འཁྲི་གི་ཐོག་ལས་བརྡ་བརྒྱུད་ཚུ་གིས་ག་དེ་སྦེ་ཏེ་བརྡ་དོན་སྤྲོད་ལེན་འདི་ཚུ་ཏེ་མི་མང་ལུ་སྤེལ་ནི་གི་ཏེ་འགན་ཁུར་འདི་ཚུ་ག་དེ་སྦེ་ཏེ་འབད་ཚུགསཔ་ཅིག་ཡོད་ག་དང་ཡོདཔ་སྦེ་ག་ཐུགས་ཁར་བསྣམས་ཏེ་གིས་སྦེ་དེ་སྦེ་ཕྱག་ལཱ་མཛདཔ་འདྲཝ་ཅིག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ག་ར་གིས་ཏེ་ལེགས་ཤོམ་སྦེ་ཏེ་མཁྱེན་ཚུགས་ནི་དང་ཏེ་ཤེས་ཚུགས་ནི་ལུ་ཕན་ཐོགས་ནི་མས་ཞུ་ནི་ལགས། དེ་འབདཝ་ད་ཅིག་ལགས་ད་གནས་ཚུལ་གྱི་སྐོར་ལས་ཏེ་མ་པ་མ་ཐུབ་ཐུབ་ར་ཏེ་བསྡུ་ལེན་འབད་ཐངས་དང་དེ་ནང་ལུ་རྩོམ་སྒྲིག་འབད་ཐངས་ལེགས་ཤོམ་སྦེ་ར་ཞུ་གནང་སྟེ་ཅིག་ལགས། ད་ཀུན་གསལ་གསར་ཤོག་འབད་རུང་ར་ད་འབྲུག་རྒྱལ་ཁབ་ཀྱི་ནང་ལུ་འབདཝ་ད་ལུ་དེ་ནང་ལུ་ཡང་ཏེ་མི་སྡེ་མཉམ་འབྲེལ་གྱི་འགན་ཁུར་ཅིག་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས་ད། ལགས་སོ། ད་ལྟོ་གི་སྐབས་འདི་ལུ་ད་སྙན་ཞུ་འདི་གུ་ར་སླབ་དགོ་སྨོ་ལགས། ད་ལྟོ་གནས་ཚུལ་ནང་ཡང་དེ་ར་ཨིན་མས། ཏེ་གློག་ཕྱི་ནང་གློག་སླབ་རུང་དེ་ར་ཨིན་མས། ཕྱི་ཁར་འགྱོ་རུང་ཡང་དེ་ར་ཨིན་མས་ལགས། ཏེ་ཨ་ནི་གིས་ད་ང་བཅས་སྐབས་ཅིག་ལས་ཏེ་ཨ་ནི་གནས་ཚུལ་རྫུན་མ་འདི་ཐོན་མ་བདེན་མི་གཏམ་ལགས་ཐོན་ནི་འགོ་བཙུགས་ད་ཞིནམ་ལས་ང་བཅས་དང་པ་ར་ག་ཅི་འབད་ཟེར་བ་ཅིན་ཕར་ལས་ཚུར་ལས་མ་བདེན་མི་འདི་སྒྲོམ། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཏེ་རོགས་ཁྱད་ཆོས་ཚུ་ལུ་དྲིས་ཨིན་ན་མེན་ན་ད་དབྱེ་བ་ཕྱེ་ཞིན་ན་སྦེ་དེ་ལས་འདི་མི་སྡེ་བརྡ་བརྒྱུད་ནང་ལས་ཕར་ཡང་བཀྲམ། དེ་ལས་ཏེ་མ་པ་ང་བཅས་ཀུན་གསལ་ལས་གནས་ཚུལ་འབད་དེ་ང་བཅས་ཀུན་གསལ་འདི་བཙོང་ང་བཅས་འོང་འབབ་ཅིག་བཟོ་དགོ་ལགས། ད་ཨ་ནི་འབདཝ་ད་གནས་ཚུལ་ཏེ་ཅིག་བ་ཅིག་དྲགཔ་ཅིག་བ་ཅིག་ཨ་ཙི་ཅིག་ཨ་ནི་ལེགས་ཤོམ་ཡོད་མི་ཚུ་བཙུགས་དགོ་པས་ལགས། ཏེ་ཨིན་རུང་ར་ང་བཅས་ཀྱིས་ད་རེས་འདི་ནང་ལུ་ད་ཨ་ནི་ཀུན་གསལ་བ་མངམ་སྦེ་ཏེ་མི་སེར་ལུ་ཁག་ཆེ་ཟེར་ཏེ་ད་ཅི་ང་ནཱ་དཔེ་ཅིག་སྟོན་དོ་བཟུམ་སྦེ་ཏེ་ང་བཅས་ཀྱི་མ་ཀུན་གསལ་གྱི་གསར་ཤོག་གི་རྒྱབ་ཁ་ལུ་དོན་གཅོད་ཀྱིས་ར་ཨ་ནི་ཚུ་པར་བཏབ་སྟེ་མི་བདེན་མས་ཟེར་ཏེ་མི་སེར་ཚུ་ལུ་དེ་སྦེ་སྤེལ་མ་ད་ཟེར། ཏེ་དོན་གཅོད་ཨ་ནི་འབད་མི་ཚུ་ཏེ་ཉེས་འདི་ཐོན་མི་གི་དུས་ཚོད་ལུ་མི་ག་ར་རྣམ་རྟོག་ལངས་སྡོད་ནུག་པ་ལགས། ཏེ་ཨ་ནི་ང་བཅས་ད་ཀུན་གསལ་ཉུང་ཧ་མི་འབད་རུང་ཏེ་གཅིག་གིས་གཅིག་གིས་ཧབ་གཅིག་གིས་དེ་གིས་ཁོ་གིས་གཞན་མི་མི་གསུམ་ལུ་སྤེལ་སོང་རུང་ར་དེ་གིས་ཨ་ཙི་ཅིག་མི་ཕན་ག་ཟེར་མནོ་སྟེ་ང་བཅས་ཨ་ནི་སྦེ་འབད་དོ་ཞུ་ནི། ལགས་བཀའ་དྲིན་ཆེ་ལགས། ད་ཅི་ནཱ་སྐུ་ཞབས་རྡོ་རྗེ་ཁ་ཐུག་ལས་ལགས། ད་དུས་ཚོད་ཨ་ནེམ་ཅིག་ཁར་ལུ་ང་གིས་ཞུ་མི་འདི་ང་བཅས་ར་གི་ད་རྒྱལ་ཁབ་ནང་གི་བརྡ་བརྒྱུད་ལས་ཁང་ག་ར་ནང་ལུ་འགན་ཁུར་དང་འགན་འཁྲི་འདི་ཏེ་འདྲ་མཉམ་ཕོག་དོ་བཟུམ་སྦེ་ར་དེ་སྦེ་ཏེ་ཚོར་སྣང་བྱུང་མས། ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་ནང་མང་ཤོས་ཅིག་ང་བཅས་ཀྱིས་ད་གནས་ཚུལ་མ་ལྷོདཔ་ད་ད་འདི་ནང་ལུ་ད་མང་ཤོས་ཅིག་འདི་ནང་ལུ་ད་གི་གནས་ཚུལ་གྱི་གཙོ་དོན་འདི་ད་ཧེཌ་ལའིནསི་འདི་ག་དེ་སྦེ་བཟུང་ན་མེན་པར་འབད་ཞིན་ན་མང་ཤོས་ཅིག་གོ་བ་བརྡ་སྤྲོད་ཀྱི་ནང་ལུ་ཤུགས་བཏོན་ནི་འདི་ཁག་མི་ཆེ་ག་ཟེར། ཏེ་མ་གཞི་གིས་ཏེ་ག་མ་ལ་ལུ་ཏེ་ཚོང་ལཱ་བཟུམ་སྦེ་ཨིན་མས། ཨིན་ཏེ་ར་འབད་རུང་ད་རྒྱལ་ཁབ་ལུ་ད་དགོ་པའི་གི་ནམ་དུས་ལུ་ཏེ་ཕན་ཐོགས་ནི་གི་དོན་ལུ་ཨིན་མས། ཨ་ནི་འབདཝ་ད་འབྲུག་བརྡ་བརྒྱུད་སྤྱི་ཚོགས་ཀྱི་ཁ་ཐུག་ལས་འབད་སྦེ་ཏེ་ང་བཅས་ར་གི་འབྲུག་བརྡ་བརྒྱུད་མཐུན་ཚོགས་དེ་བཟུམ་སྦེ་གི་རྒྱལ་ཁབ་ནང་ལུ་ཡོད་པའི་གི་བརྡ་བརྒྱུད་ཀྱི་ལས་ཁང་ཚུ་ག་ར་གཅིག་ཁར་མཉམ་འབྲེལ་འབད་དེ་གི་ཞལ་འཛོམས་ཅིག་ཚོགས་ཏེ་གི་སྦེ་ད་ལས་ཕར་ད་ལྟོ་དེ་བཟུམ་གྱི་ཏེ་ཚབས་ཆེན་གྱི་གནས་སྟངས་དེ་ལེགས་ཤོམ་མ་འགྱོ་ཚུན་ཚོད་ནང་ལུ་དེ་ཅིག་འབད་གེ་མེན་ན་དེ་ཅིག་འབད་དེ་གི་སྦེ་ང་བཅས་ཀྱིས་ཨ་ནི་བཟུམ་སྦེ་སྒྲིག་གཞི་ལམ་ལུགས་བཟོ་སྟེ་གི་སྦེ་ཡོད་ག་མེད་ག་ཅིག་འདི་གནམ་མེད་ས་མེད་ཁག་ཆེ་བཟུམ་ཚོརཝ་མས་ལགས་ང་གིས་འདི་ལགས། ལགས། ཨ་ནི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ཏེ་རྒྱལ་ཁབ་འདི་ཏེ་དཀའ་ངལ་འདི་བཟུམ་འབྱུང་མི་གི་ནམ་དུས་ལུ་ང་བཅས་གནས་ཚུལ་ལས་ཁང་ཚུ་གིས་གནས་ཚུལ་བདེན་པ་ཨིན་རུང་འདྲ་རྫུན་མ་འདི་ཏེ་བཏང་ཡང་མི་ཆོག་སྨོ་ལགས། གནས་ཚུལ་བདེན་པ་ག་དེ་ཅིག་ཡོད་རུང་ཡང་གནས་ཚུལ་མ་ལྷོདཔ་རྐྱངམ་ཅིག་གུ་ཤུགས་བཏོན་བརྩོན་ཤུགས་བསྐྱེད་སྡོད་ནི་མེན་པར་ཏེ་གནས་ཚུལ་ཧན་ཏོང་ཏོ་འདི་ཡང་ཏེ་ག་དེ་དྲག་དྲག་སྦེ་ག་དེ་མང་མང་སྦེ་བཙུགས་དགོཔ་འདི་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། དེ་ག་ཅི་སྦེ་ཟེར་བ་ཅིན་འཛམ་གླིང་གསོ་བའི་ཚོགས་པ་གིས་ཡང་རོགས་ད་རེས་ནངས་པ་གི་ཞིབ་འཚོལ་ནང་ལུ་བཀོད་དེ་འདུག་ལགས། ད་ཨ་ནི་ནད་གཞི་ཀོ་རོ་ན་བཱའི་རཱསི་འདི་གིས་ང་བཅས་འཛམ་གླིང་གི་མི་སེར་མང་ཤོས་ཅིག་སེམས་ལུ་གནམ་མེད་ས་མེད་ཚ་གྱང་སྐྱེས་ཏེ་གི་སྦེ་སེམས་ཁམས་ཀྱི་ནད་གཞི་ཡང་ཐོབ་སྟེ་འདུག་ཟེར། ཨ་ནི་འབད་ནི་དེ་གིས་ཁོང་གི་བསླབ་བྱ་ཅིག་ག་ཅི་སྨོ་ཟེར་བ་ཅིན་མི་མང་གིས་གནས་ཚུལ་འདི་གནམ་མེད་ས་མེད་མ་ལྷག་ཟེར། གནས་ཚུལ་གནམ་མེད་ས་མེད་མ་བལྟ་གནམ་མེད་ས་མེད་མ་ཉན་ཟེར་བསླབ་བྱ་ཅིག་ཨ་ནི་སྦེ་འདུག་ལགས། ཏེ་ཁོང་གི་བསླབ་བྱ་ཨ་ནི་བྱིན་དགོ་པའི་དོན་དག་ག་ཅི་སྨོ་ཟེར་བ་ཅིན་གནས་ཚུལ་འདི་བལྟཝ་ད་ར་ཉནམ་ད་ར་ལྷགཔ་ད་ར་མང་ཤོས་ཅིག་མ་ཧན་པའི་གི་གནས་ཚུལ་ཨ་ནི་གིས་སེམས་ཁར་ཚ་གྱང་ཧེང་སྐལ་ར་སྐྱེས་ཏེ་གི་སྦེ་ཏེ་སེམས་ཁམས་ཀྱི་ནད་གཞི་ཐོབ་མས་ཟེར་ཨ་ནི་མས་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་འབད་སྨོ་ལགས། ག་ཅི་འབད་རུང་ཨ་ཙི་ཅིག་མ་འདྲཝ་ཅིག་སྦེ་འབད་ནི་གི་ལྕོགས་གྲུབ་སྦེ་ཡོད། ཏེ་འབད་འབད་དོ། ཨ་ནི་འབདཝ་ད་ལུ་ང་བཅས་གནས་ཚུལ་ལས་ཁང་ཚུ་གིས་ཡང་ད་དཔྱེ་འབད་བ་ཅིན་ནད་གཞི་ཀོ་རོ་ན་བཱའི་རཱསི་གིས་འཛམ་གླིང་ནང་ལུ་མི་ག་དེ་ཅིག་ བསད་ནུག་ག་སྨོ་ལགས། ཨ་ནི་མེན་པར་ག་དེ་ཅིག་དྲག་ནུག་ག་ཟེར། མི་སྟོང་ཕྲག་80ལྷགཔ་ཅིག་དྲག་ནུག་ཟེར། ཏེ་ཨ་ནི་ནད་གཞི་འདི་ཐོབ་ཞིནམ་ལས་ཤི་མི་བ་འདི་དྲག་མི་འདི་ལོག་ལྟབ་གསུམ་ལྟབ་ཀྱིས་མངམ་མས་པ་ལགས། ཨ་ནི་འབདཝ་ད་ལུ་ཨ་རྟག་ར་ཉིནམ་རེ་ཆ་མེད་པར་མི་ག་དེ་ཅིག་བསད་ནུག་ག་ག་དེ་ཅིག་ཤི་སོ་ནུག་ག་མེན་པར་ག་དེ་ཅིག་དྲག་ནུག་ག་ཟེར། ད་ཨ་ནི་བཟུམ་འབད་བ་ཅིན་ང་བཅས་མི་སེར་ཚུ་གི་ཏེ་ཐུགས་ཁ་ལུ་ཏེ་ཨ་ནི་བློ་སྟོབས་ཡང་བྱིན་ཚུགས་ནི་མས་ཟེར། ད་ང་བཅས་ར་ང་བཅས་ཀྱི་ད་འབྲུག་བརྡ་བརྒྱུད་ཞུ་ཚོགས་དང་བརྡ་བརྒྱུད་མཐུན་ཚོགས་ཀྱི་ཁ་ཐུག་ལས་ག་ཅི་འབདཝ་སྨོ་ཟེར་བ་ཅིན་གནས་ཚུལ་རྫུན་མ་དང་ཨ་ནི་ཚུ་ད་གདོང་ལེན་འབད་ནི་གི་དོན་ལུ་རྫུན་མ་ཚུ་ག་ར་བསྡུ་ལེན་འབད། ད་ནཱ་ལུ་བདེན་མ་བདེན་ག་དེ་སྦེ་ཨིན་ན། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་ག་དེ་སྦེ་ཨིན་ན། ད་ང་བཅས་ར་འབྲུག་གཞུང་གིས་འབད་བ་ཅིན་ག་དེ་སྦེ་ཨིན་ན། ཨ་ནི་ཚུ་ང་བཅས་ཀྱིས་ཧིང་སངས་ས་མི་སེར་ལུ་ཏེ་གོ་བ་བརྡ་སྤྲོད་ཚུ་འབད་དོ་ཟེར་ཞུ་ནི། ཏེ་ནཱ་གིས་གསུངས་དོ་བཟུམ་སྦེ་མེན་ང་བཅས་ད་འབྲུག་གི་བརྡ་བརྒྱུད་ཚུ་ག་ར་གཅིག་ཁར་ཚར་གཅིག་འཛོམས་སྨོ་ལགས། ཏེ་གནས་ཚུལ་ལས་ཁང་ཚུ་ཡང་ཚར་གཅིག་འཛོམས། ད་ཨ་ནི་བཟུམ་མའི་གི་ད་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་དུས་ངན་མ་ཨ་ནི་བཟུམ་ཅིག་ནང་ལུ་ཕར་འགྱོཝ་ད་ལུ་ད་ང་བཅས་ཚུ་གིས་གནས་ཚུལ་བཏང་ནི་གི་ལམ་ལུགས་འདི་ཨ་ཙི་ཅིག་ཏེ་འགྱུར་བཅོས་ཅིག་ག་དེ་སྦེ་འབདཝ་དྲག་ག་ཟེར། གནས་ཚུལ་མ་ཧེམ་བཏང་ནི་འདི་ཨ་ཙི་ཅིག་མཚམས་འཇོག་ཅིག་འབད་དེ་གིས་སྦེ་ཏེ་ང་བཅས་མི་སེར་ཚུ་ལུ་བློ་སྟོབས་བྱིན་ནི་གི་དོན་ལུ་གནས་ཚུལ་ཧན་ཏོང་ཏོ་སྨོ་ལགས། ཏེ་བློ་སྟོབས་བཙུགས་ཚུགས་པའི་གི་གནས་ཚུལ་ག་དེ་སྦེ་བཏང་ནི་ན་ཟེར། ཨ་ནི་བཟུམ་ཅིག་ཏེ་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་ལགས། ལགས། ཨ་ནི་ལགས་ད་ལྟོ་ནཱ་སྐྱེས་ཞབས་དང་ཆེན་གྱིས་ད་ཞུ་ཞུ་ཁོ་ལུ་ང་ར་ནཱ་ཀུན་གསལ་ལུ་ཅིག་ཞུ་དགོ་ནི། ཅིག་ཨ་ནི་བཟུམ་འབདཝ་ད་ལུ་ད་རང་སོ་སོ་གི་ད་ལས་ཁང་ཏེ་གནས་ཚུལ་ལས་ཁང་མེན་པར་འབད་བ་ཅིན་ང་བཅས་འབྲུག་རྒྱང་བསྒྲགས་ལས་འཛིན་བཟུམ་འབད་བ་ཅིན་ད་དེ་བཟུམ་སྦེ་གི་ད་ཉེན་ཚབས་ཅན་གྱི་གནས་སྟངས་ཤར་བ་ད་ལུ་ད་དང་ལེན་གྱི་ཏེ་འཆར་གཞི་ཟེར་ཨེག་ཤཱན་པི་ལཱན་ཟེར་མས། ད་ཨ་ནི་བཟུམ་སྦེ་ཀུན་གསལ་ལུ་ཡང་ད་དེ་བཟུམ་གྱི་ཅིག་ཐུགས་བཞེད་གནང་སྟེ་མནོ་བསམ་བཏང་སྟེ་ཡོད་ག་མེད་ག་ཅིག་ལགས། ག་དེམ་ཅིག་སྦེ་གནས་སྟངས་འདི་ཏེ་ད་རེས་བ་ཏེ་ཚབས་ཆེན་སྦེ་འགྱོཝ་འདྲཝ་ཅིག་འབད་བ་ཅིན། ལགས་སོ་བཀའ་དྲིན་ཆེ། ཏེ་ཨ་ནི་སྦེ་ཨིན་ལགས། ད་ང་བཅས་དྲོ་པ་ཞལ་འཛོམས་ཆུང་ཀུ་ཅིག་རྐྱབ་པའི་ཤུལ་ལས་ཏེ་ཉིནམ་གཅིག་གི་གནས་ཚུལ་ག་ཅི་ཨིན་ན། ཏེ་ད་རེས་ད་ང་བཅས་སླབ་ཡང་སླབ་ཨིན་ལགས་ལ་ལུ་ཅིག་མ། ད་དཔེར་ན་ལུ་ད་རེས་སྣུམ་འཁོར་ཅིག་ཐུག་རྐྱེན་བྱུང་སོ་ནུག་ཟེར་བ་ཅིན་གནས་ཚུལ་འདི་རུ་མ་འོ་མི་ཤི་ནུག་ག་ཟེར། ཏེ་མི་ཤི་བ་ཅིན་གནས་ཚུལ་ཡོད་མས། མི་མ་ཤི་བར་ག་ནི་མ་འབད་བ་ཅིན་གནས་ཚུལ་མེད་མས་པ་ལགས། ཏེ་ནཱ་དེ་སྦེ་བལྟ་བ་ཅིན་ཏེ་སྣུམ་འཁོར་ཐུག་རྐྱེན་བྱུང་། མི་ལུ་རྐྱེན་ག་ནི་མ་ཕོག་པ་ཅིན་ཏེ་གནས་ཚུལ་ཡོད་མས། ཏེ་ལེགས་ཤོམ་ཨིན་མས་སྨོ་ལགས། ཏེ་ད་ལྟོ་ང་བཅས་དོ་རུང་ནད་གཞི་འདི་སྐོར་ལས་སླབ་པ་ཅིན་ཏེ་ད་ད་ལྟོ་ནཱ་འབྲུག་པའི་མི་གཅིག་མ་ཐོབ་ལགས། ཏེ་ང་བཅས་ནཱ་ཡོད་ད་ལྟོ་གཅིག་ལས་བརྒལ་མེད་སྨོ་ལགས། ཏེ་ཨ་ནི་འབདཝ་ད་གནམ་མེད་ས་མེད་སྐྱེ་ས་སྐྱེ་དགོ་སྐྱེ་ས་ཡང་མ་སྐྱེ། ཏེ་ཉེན་ཁ་འདི་འདུག། དེ་འབདཝ་ད་ད་ལྟོ་ང་བཅས་ཀྱིས་རྒྱལ་ཁབ་གཞན་ཁར་བཟུམ་སྦེ་མ་འགྱོ་བས། ཏེ་ཨ་ནི་འབད་ཞིནམ་ལས་ང་བཅས་ཨ་ཙི་ཅིག་རྒྱབ་ཤུགས་རྐྱབ་སྦེ་མ་བལྟ་བ་ཅིན་ཏེ་ནཱ་ད་ལྟོ་ནད་གཞི་ཅིག་ང་བཅས་འབྲུག་པའི་མི་ལུ་མ་ཐོབ་པས། ཏེ་གནམ་མེད་ས་མེད་སྐྱེ་ས་སྐྱེཝ་བཟུམ་སྦེ་ཏེ་ང་བཅས་ཀྱིས་ག་མ་ཧེ་མི་འདི་གུ་ར་ཤུགས་ཅིག་འགྱོཝ་མས་པ་ལགས། ཏེ་ཨ་ནི་འབད་ནི་ང་བཅས་ཨ་ཙི་ཅིག་ད་ཚར་ཅིག་བལྟ་གེ་ཟེར་ལགས། ཏེ་ཨ་ནི་མ་པ་གནས་ཚུལ་གཞན་མི་ནང་ལས་ཏེ་ད་རེས་ནད་གཞི་འདི་རྐྱངམ་ཅིག་མེན་པར་ཞིནམ་ལས་ག་ཅི་གི་ནང་འབད་རུང་ཏེ་ཨ་ཙི་ཅིག་ད་གནས་ཚུལ་དྲིཝ་ད་ད་ཅི་ནཱ་ངེ་ཆ་ར་ཡོད་གསུངས་ཏེ་ད་ལྟོ་དྲོ་པ་ལུ་ཊི་བི་ཅིག་བལྟ་རུང་ཡང་ཏེ་ཕར་མི་བསད་ནུག་ཟེར། ནཱ་ཕྱི་རུ་ཐོན་སོ་ནུག། ཕར་མེ་འབར་སོ་ནུག་ཟེར། གཉིས་བལྟ་རུང་ཡང་དེ་སྦེ་ཨ་ནི་འབདཝ་ད་ཡུདཔ་ཅིག་ལས་ཏེ་གནས་ཚུལ་ངན་མི་ཝའི་ཏེ་ང་བཅས་འཛམ་གླིང་འདི་ནང་ད་ཨ་ནི་ལས་ལྷགཔ་ག་ནི་འབད་ནི་མེད་པས་ན་ཟེར་ཏེ་ཨ་ཙི་ཁྲེལ་ཁྲེལ་སྦེ་ཏེ་ང་བཅས་ཀྱིས་ལེགས་ཤོམ་འབད་མི་ཚུ་ཡང་བྱིན་སོང་པ་ཅིན་ད་དཔེར་ན་ཁྲིམས་སྲུང་འགག་པ་གིས་ཁྲེལ་ཁྲེལ་སྦེ་ཨ་ནི་འབད་རུང་མི་འདི་ཚུ་ལམ་ཁ་ལས་ཏི་རུ་རེ་ཐོབ། ཨ་ནི་འབདཝ་ད་ཕར་ལོག་ཁྲིམས་སྲུང་འགག་པ་ནང་སྤྲོད། ཏེ་ཨ་ནི་འབདཝ་ད་ཁོང་གིས་ཁོང་ར་གི་ཨ་ནི་ད་གདོང་དེབ་ཕེསི་བུཀ་ནང་བཙུགསཔ་མས་པ་ལགས། ཨ་ནི་འབདཝ་ད་མི་མང་ཤོས་ཀྱིས་གནམ་མེད་ས་མེད་དགའ་ཡི་ལགས། ག་ཅི་ཟེར་བ་ཅིན་ཏེ་ད་ཨ་ནི་བཟུམ་ད་ལྟོ་ག་ར་ཏེ་གནམ་མེད་ས་མེད་ལག་གཡོག་མེད་པའི་དཀའ་ངལ་ཐོན་ཏེ་ཏི་རུ་མེད་པའི་དཀའ་ངལ་ཐོན་ཏེ་ད་ཏི་རུ་འགྱོ་ལོ་གང་ག་ཐོབ་ཕར་སྤྲོད་སོང་རུང་ཏེ་ཨ་ནི་ཚུ་གནས་ཚུལ་གནམ་མེད་ས་མེད་ལེགས་ཤོམ་མས་པ་ལགས། ཏེ་དེ་གིས་ཕན་ཐོགས་ཡང་འདུག། ཏེ་གཅིག་གིས་གཅིག་ལུ་བཏབ་གཅིག་གིས་གཅིག་གི་དཔེ་བལྟ་སྦེ་ཏེ་དཔེ་བཟང་པོ་སྤེལ་ཚུགས་པས་ལགས། ད་ཨ་ནི་མི་འདི་ད་ང་བཅས་ར་མར་ཁ་ལས་སྦེ་ད་ཨ་ནི་བཟུམ་མའི་ཚར་བལྟ་གེ་ཟེར། ཏེ་ཨིན་ཅི་མིན་ཅི་ཕར་མི་བསད་ནུག་ལོ་ཚུར་མི་བརྡུང་ནུག་ཟེར་མི་འདི་ད་དེ་གསརཔ་མེན་མས་ལགས། ཏེ་ད་ཚར་ཅིག་ཨ་ནི་སྦེ་བལྟ་གེ་ཟེར་ཨ་ནི་སྦེ་གནས་སྐབས་རེ་བཏོན་དོ་ཟེར་ཞུ་ནི། ལགས། ད་འཕྲོ་མཐུད་ནཱ་ར་ཞུ་གེ་ལགས། ད་རུང་ནཱ་རྩོམ་སྒྲིག་གཙོ་འཛིན་ཅིག་འབདཝ་ད་ད་ད་རེས་ནངས་པ་ད་གནས་ཚུལ་བདེན་པ་ཨིན་ན་རྫུན་པ་ཨིན་ན་ང་ར་ཁ་ཐུག་ལས་ཞུ་ནི་མེད་ཞུ་ནི་ལགས། ད་ད་རེས་ནངས་པ་དར་ཁྱབ་ཅིག་ག་ཅི་འགྱོ་དོ་ཟེར་བ་ཅིན་ད་རེས་ང་བཅས་ཀྱི་ནད་འབུབ་ཕྲ་འབུབ་ཀོ་རོ་ན་བའི་རཱསི་འདི་ད་ཨེར་བོན་ཟེར་རླུང་མ་གིས་སྦེ་ད་སྐྱེ་ནི་འགོ་བཙུགས་ད་ཡི་ཟེར་མི་གི་འདི་གིས་ཧ་ལམ་དུས་ཡུན་ཅིག་ཚེ་བརྒལ་བརྒལ་ར་ཏེ་སྡོད་དོ་ཟེར་མི་གི་འདི་གནམ་མེད་ས་མེད་མ་བདེན་མི་གི་གཏམ་དར་ཁྱབ་འགྱོ་དོ་ལགས། ནཱ་རྩོམ་སྒྲིག་ཅིག་སྦེ་ཨ་ནི་འབདཝ་ད་བདེན་དཔྱད་འདི་ཚུ་ག་དེ་འབད་དོ་ལགས། འཛམ་གླིང་གསོ་བའི་ཚོགས་པ་འབད་རུང་འདྲ་འབྲེལ་བ་ཡོད་པའི་གི་ལྷན་ཁག་བཙུགས་སྡེ་ཚུ་ནང་ལུ་ལགས། ད་ཨ་ནི་འདི་ད་རྩོམ་སྒྲིག་འགོ་པ་ཨིན་རུང་ར་འགོ་དཔོན་ཨིན་རུང་ར་ཏེ་ང་བཅས་ནད་གཞི་འདི་གི་ཁྱད་ཆོས་མེན་ལགས། ལགས། ད་མ་པ་ད་རེས་ཀྱི་ཀུན་གསལ་གསར་ཤོག་ནང་ལས་ང་བཅས་ཀྱི་གསུང་ཅིག་ཨ་ནི་སྐོར་ལས་ཨིན་ལགས། ད་ཨ་ནི་མི་མང་ཤོས་ཀྱིས་ད་ནཱ་རྐྱངམ་ཅིག་མེན་མས། ད་ག་ཏེ་ལས་ཨིན་མས། ད་ཨ་ནི་ཧེ་མ་འབད་བ་ཅིན་ད་ཚེར་མ་ལས་སྦེ་ཐོབ་ཨིན་ཟེར། ད་ད་རེས་འབད་ད་རླུང་མ་ནང་ལས་སྦེ་ཨིན་ཟེར། ད་བདེན་མ་བདེན་འཛག་ཚད་ཐོན་མི་མི་བཅའ་དོ་འཐབ་མས་པ་ལགས། ལགས། ཏེ་ང་བཅས་ག་ཅི་འབད་ཟེར་བ་ཅིན་ད་ང་བཅས་ནཱ་འབྲུག་ལུ་འབད་བ་ཅིན་ད་གསོ་བའི་ལྷན་ཁག་ཏེ་གསོ་བའི་བློན་པོ་ཏེ་ཁ་ཙ་ང་བཅས་ཀྱིས་ཏེ་བློན་པོ་ལུ་ཞུ་སྦེ་ཏེ་ཨ་ནི་ག་དེ་སྦེ་ཨིན་ན་ཟེར། ད་འདི་ང་བཅས་ཀྱི་དོན་ལུ་མེན་པར་ལགས། ཏེ་ང་བཅས་ཀྱིས་ཨ་ནི་ཧིང་སངས་ས་སྦེ་གསེར་འདི་བྲི་ཚུགས་པ་ཅིན་ཏེ་ང་བཅས་ཀྱི་གསར་ཤོག་ཉོ་མི་ཧ་མི་ཉན་མི་འདི་ཚུ་ལུ་ཁོང་ལུ་ཕན་ནི་མས་པ། ཏེ་མེན་པ་ཅིན་ཏེ་ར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 ེ་སླབ་པའི་སྒང་ལས་ཏེ་ད་ལྟོ་ང་བཅས་ད་ཅི་གནས་ཚུལ་ངོ་མ་དང་རྫུན་མ་གི་ལོ་རྒྱུས་སླབ་ད་མང་ཤོས་ཀྱིས་མནོཝ་མས་ལགས། ཏེ་གནས་ཚུལ་རྫུན་མ་སྤེལ་མི་འདི་ད་མི་ཡོན་ཏན་མེད་པའི་མི་འདི་ཚུ་ཨིན་ཟེར་གཡུས་ཁ་ལས་ཕར་མི་འདི་ཚུ་ཨིན་ཟེར་མནོཝ་མས་པ། ང་ནི་སྦེ་བལྟ་བ་ཅིན་དེ་སྦེ་མེན་མས་ལགས། ད་འདི་བྱུང་བའི་ནང་ལས་ར་བྱུངམ་མས། སྤེལ་མི་འདི་ང་བཅས་ར་མི་ག་ར་ཨིན་མས་ལགས། གཞུང་གཡོག་སྦེ་ཨིན་མས། ང་བཅས་སྒེར་སྡེ་ནང་ཕར་ལཱ་འབད་མི་ཨིན་མས། གཞན་འདི་ལུ་ད་ཡར་གོ་ས་གོ་གནས་ཡོད་མི་གིས་དེ་སྦེ་འབདཝ་མས། ཏེ་ཁ་གིས་དེ་སྦེ་འབད་ནི་མི་འོང་སླབ་ཅི་སླབ་ཅི་ཏེ་ག་ར་ཨ་ཙི་ཙི་ད་ཨ་ནི་གི་དབང་དུ་ལུ་ཤོར་བའི་སྒང་ལས་ཏེ་ད་ལྟོ་འདི་ང་བཅས་ཕར་ང་བཅས་སླབ་ད་འབད་ཟེར་ཏེ་མི་མ་ཤེས་མི་དྲི་ལ་མ་ཤེས་མི་གཡུས་ཁ་གི་མི་ཨིན་ཟེར་མནོཝ་མས་པ། མ་པ་ནཱ་ཏེ་ར་དབྱེ་ཞིབ་ཅིག་བལྟ་བ་ཅིན་འདི་ནང་ལས་བྱུངམ་མས་པ་ལགས། ལགས་བཀའ་དྲིན་ཆེ་ལགས། ད་ད་ལྟོ་གི་སྐོར་ལས་ཨ་ནི་ང་ཞུ་མི་འདི་ད་གནམ་མེད་ས་མེད་ད་དར་ཁྱབ་མ་ལྡན་མི་གི་གཏམ་དར་ཁྱབ་འགྱོ་དེ་ལས་བརྟེན་ཏེ་སྦེ་ང་ར་གིས་བདེན་ཅིག་ཅིག་སྦེ་བལྟ་སྦེ་འབདཝ་ད་ལུ་རོགས་འཛམ་གླིང་གསོ་བའི་ཚོགས་པ་གིས་ང་བཅས་ཀྱི་འབྲུག་ལུ་ཡང་ཡིག་ཚང་ཡོད་ལགས། དེ་ནང་ལུ་བཀོད་དེ་འབད་རུང་དེ་སྦེ་ར་ཨིན་མས། འབྲུག་གི་བློན་ཆེན་དང་ད་གསོ་བའི་བློན་པོ་གི་ཁ་ཐུག་ལས་འབད་རུང་འདི་མི་བདེན་ཟེར་ར་ཨིན་མས། དེ་འབདཝ་ད་ལུ་ཅིག་ང་བཅས་ཀྱི་ཡོངས་འབྲེལ་ཚུ་གཟིགསཔ་ད་ལུ་ཡོངས་འབྲེལ་འདི་ཡང་ད་ཅོག་ར་འཐདཔ་སྦེ་ད་འཛམ་གླིང་གསོ་བའི་ཚོགས་པ་སྦེ་འདི་བཟུམ་གྱི་ཡོངས་འབྲེལ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ག་ཨིན་ན་ངོ་མ་འདི་ལུ་ད་ལེགས་ཤོམ་སྦེ་ད་གཟིགས་ཏེ་གིས་སྦེ་བདེན་ཅིག་མཛད་དགོཔ་འདི་ཁག་ཆེ་ཞུ་ནི་ལགས། ལགས་འདི་ནང་ལུ་ཁ་སྐོང་ནཱ་གི་ཁ་ཐུག་ལས་གསུང་ནི་ཡོད་པ་ཅིན་འདི་མེན་པ་ཅིན་འདི་གི་ཤུལ་ལས་ཡོད་པ་ཅིན་གསུང་གནང་། དེ་མེན་པ་ཅིན་ད་ང་དེམ་ཅིག་སྦེ་ང་བཅས་ཀྱི་འབྲུག་མི་འདི་ཚུ་གིས་འདི་བཟུམ་མའི་གི་མ་བདེན་པའི་གི་གཏམ་མ་བདེན་པའི་གི་གནས་ཚུལ་བརྡ་དོན་འདི་ཚུ་ད་ཁྱབ་སྤེལ་དང་བཀྲམ་སྤེལ་འབད་དེ་གིས་སྦེ་ག་དེམ་ཅིག་སྦེ་ཚད་ཐོབ་སྟེ་གིས་སྦེ་བདག་འཛིན་ཏེ་གིས་སྦེ་བཟུང་ཐོབ་འབད་བ་ཅིན་དེ་ནང་ལུ་ཡང་ད་བཅའ་ཁྲིམས་དང་ད་འདི་ཚུ་དང་འཁྲིལ་ཏེ་གིས་སྦེ་ཏེ་ཉེས་བྱ་དང་ཉེས་ཁྲིམས་ཅིག་འོང་ཨ་ནི་ཅིག་གསུང་གནང་ཞུ་ནི་ལགས། ལགས། ད་འདི་ཚུ་གི་ཁེ་ཕན་ལུ་བདའ་སྟེ་གིས་སྦེ་ད་ད་ཅི་གི་ཁ་སྐོང་འདི་མེན་པར་ད་ལྟོ་གི་དྲི་བ་འདི་གི་ལན་དུ་ཞུ་གེ་ལགས། ད་ཨ་ནི་དྲི་བ་འདི་ད་ཁྲིམས་དང་འབྲེལ་བའི་གི་དྲི་བ་ཅིག་མས། ཏེ་ང་ར་ཁྲིམས་ཀྱི་མཁས་མཆོག་མེན་ནི་འདི་གིས་འདི་གི་ལན་འདི་ང་གིས་རྒྱས་ཤིང་རྒྱསཔ་སྦེ་ཞུ་མི་ཚུགས་འོང་། ཨིན་རུང་ཡང་ཏེ་དག་པ་ཅིག་ང་ར་གིས་ཤེསཔ་མཐོངམ་ཅིག་ཞུ་དགོཔ་ཅིག་འབད་བ་ཅིན་ད་གནས་ཚུལ་རྫུན་མ་སྤེལ་ནི་མ་བདེན་པའི་གི་གཏམ་སྤེལ་ནི་ཚུ་ལུ་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཁྲིམས་ལུགས་ཚུ་ནང་ལུ་ཉེས་ཁྲིམས་ཡང་སྦོམ་སྦེ་ར་ཕོགཔ་སྦེ་ར་འདུག་ཟེར་ཞུ་ནི། དཔྱེ་འབད་བ་ཅིན་འབྲུག་གི་ཉེས་འགེལ་ཁྲིམས་དེབ་འཕྲི་སྣོན་2011ཅན་མ་དང་འཁྲིལ་བ་ཅིན་11ཅན་མ་གི་སྡེ་ཚན་དང་པ་ར་410པ་དང་འཁྲིལ་བ་ཅིན་མི་མང་གི་ཉེན་སྲུང་དང་འཕྲོད་བསྟེན་ལུ་གནོད་པའི་གི་ཉེས་བྱ་ཕོག་ནི་འདུག་ལགས། ཏེ་ཉེན་སྲུང་དང་འཕྲོད་བསྟེན་ལུ་དཔྱེ་འབད་བ་ཅིན་ད་ང་བཅས་ཀྱི་ནད་གཞི་ཀོ་རོ་ན་བཱའི་རཱསི་འདི་ཡུས་ཀི་ཆང་མངམ་སྦེ་འཐུང་པ་ཅིན་ཨ་ནི་བཀག་ཐབས་འབད་ཚུགས་པས་ཟེར་གནས་ཚུལ་རྫུན་མ་ཅིག་དར་ཁྱབ་བཏང་ཡི་སྨོ་ལགས། ཨ་ནི་གིས་ད་ང་བཅས་འབྲུག་པའི་མི་སེར་ལ་ལུ་ཅིག་གིས་ད་ཨ་ནི་གི་ནད་གཞི་འདི་ཆང་གིས་དྲག་དོ་འདྲས་ཟེར་ཆང་གནམ་མེད་ས་མེད་འཐུང་། ཁོང་ར་གི་ལུས་ལུ་ཡང་གནོད་པ་བྱུང་སེམས་ལུ་ཡང་གནོད་པ་བཀལ། ཨ་ནི་སྦེ་སྦེ་འཕྲོད་བསྟེན་ལུ་འདི་ཨ་ནི་སྦེ་གནོདཔ་ཨིན་མས་ལགས། ཨ་ནི་གི་ཉེས་བྱ་སྦོམ་སྦེ་ར་འདུག་ཟེར་ཞུ་ནི། ཏེ་འདི་དང་འདྲཝ་སྦེ་448དང་འཁྲིལ་བ་ཅིན་ཉེས་འགེལ་ཁྲིམས་དེབ་ཀྱི་དོན་ཚན་ཨིན་ལགས། 448དང་འཁྲིལ་བ་ཅིན་མི་མང་གི་ཉེན་སྲུང་དང་འབངས་ཀྱི་བདེ་སྐྱིད་ཨ་ནི་ལུ་གནོད་པའི་གི་ཉེས་བྱ་ཕོག་ནི་འདུག་ལགས། འབངས་ཀྱི་བདེ་སྐྱིད་ལུ་ཡང་ད་ཨ་ནི་འདི་ད་ང་བཅས་ཀྱིས་འདི་རྒྱས་ཤིང་རྒྱསཔ་སྦེ་ཞུ་དགོཔ་མིན་འདུག་སྨོ་ལགས། ད་ང་བཅས་གནས་ཚུལ་རྫུན་མ་གིས་ཨ་ནི་ལུ་ག་དེ་སྦེ་གནོདཔ་ཨིན་ན་སེམས་སྐྱིད་ཏོང་ཏོ་སྦེ་ཞུ་བའི་གི་བར་ན་ལུ་ང་བཅས་གནས་ཚུལ་རྫུན་མ་གིས་ནངས་པ་ལས་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཚུ་ལྟོ་མི་ཐོབ་ནི་མས་ལོ་ཟེར་ཆུམ་རྫོགས་སོ་ཡི་ལོ་ཟེར་ཨ་ནི་སྦེ་བཏང་པ་ཅིན་བདེ་སྐྱིད་ལུ་གནོད་ར་གནོདཔ་མས་སྨོ་ལགས། ཨ་ནི་གི་ཉེས་བྱ་སྦོམ་སྦེ་ར་འདུག་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཉེས་འགེལ་ཁྲིམས་དེབ་ཀྱི་དོན་ཚན་428དང་འཁྲིལཝ་ད་ལུ་ཁྲིམས་མཐུན་དབང་འཛིན་ཅན་ལུ་དཔུང་གྲོགས་མ་འབད་བའི་ཉེས་བྱ་ཟེར། ཏེ་ང་བཅས་ད་ལྟོ་གི་གནས་སྟངས་ལུ་འབད་བ་ཅིན་ཁྲིམས་མཐུན་དབང་འཛིན་ཅན་འདི་འབྲུག་གཞུང་ཨིན་མས་སྨོ་ལགས། འབྲུག་གཞུང་གིས་གནང་མི་བཀའ་རྒྱ་འབྲུག་གཞུང་གིས་བརྩམས་མི་འཆར་གཞི་ལུ་དཔུང་གྲོགས་མ་འབད་བ་ཅིན་ཟེར་ཆ་རོགས་མ་འབད་བ་ཅིན་ཟེར། ཨ་ནི་འཆར་གཞི་འདི་སྒྲུབ་ནི་ལུ་ཆ་རོགས་མ་འབད་བ་ཅིན་འདི་ལུ་ཡང་ཉེས་བྱ་འདུག་ཟེར་ཞུ་ནི་ལགས། ང་བཅས་འདི་དང་འདྲཝ་སྦེ་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་ཀྱི་བཅའ་ཁྲིམས་2018ཅན་མ་དང་འཁྲིལ་རུང་ཡང་ཨ་ནི་གི་དོན་ཚན་438དང་འཁྲིལ་རུང་ཡང་རྫུན་ཞུ་ཡང་ན་ནོར་འཁྲུལ་ཅན་གྱི་གནས་ཚུལ་བཀྲམ་སྤེལ་འབད་བ་ཅིན་ཏེ་མ་བདེན་པའི་གི་གནས་ཚུལ་ཏེ་གནས་ཚུལ་རྫུན་མ་འདི་བཀྲམ་པ་ཅིན་ཨ་ནི་ཏེ་དོན་ཚན་ཨ་ནི་དང་འཁྲིལ་ཏེ་གིས་སྦེ་ཉེས་བྱ་སྦོམ་སྦེ་ར་ཕོགཔ་མས་ཟེར་ཞུ་ནི། ཏེ་ཁྲིམས་དོན་གྱི་རོགས་མཁས་མཆོག་ཚུ་གིས་འབད་བ་ཅིན་ཏེ་ཉེས་བྱ་འདི་ལོ་1 དང་ལོ་5 གི་བར་ན་ལུ་བཙོན་ཁྲིམས་ཕོགཔ་མས་ཟེར་མས་ལགས། ཏེ་གནམ་མེད་ས་མེད་ཁྲིམས་སྦོམ་ཨིན་མས་ལགས་ཨ་ནི། ལགས། ད་ཨ་ནི་འབདཝ་ད་ཅིག་ལགས་ང་ར་ད་ལྟོ་ཞོར་ཁར་ཞུ་བཞག་དགོ་ནི་མས་ལགས། ད་འདི་ནང་ལུ་ད་ང་བཅས་ར་འབྲུག་གི་ཉེས་འགེལ་ཁྲིམས་དེབ་དེ་བཟུམ་སྦེ་གི་བརྡ་དོན་དང་བརྒྱུད་འབྲེལ་གྱི་འདི་ནང་ལུ་ཡང་ཧིང་སངས་ས་སྦེ་བཀོད་དེ་གིས་ཡོདཔ་འདི་ག་ར་གིས་མཁྱེན་མཁྱེན་དོ། མ་པ་ད་མཐའ་ཟུར་གྱི་ས་གནས་ཚུ་ནང་བཞུགས་མི་དང་ང་བཅས་མི་གྲོང་གསེབ་ཀྱི་མི་སེར་ཚུ་གིས་འབད་བ་ཅིན་ཞུ་ནི་མས། ཏེ་ད་ཅི་ཨོ་རྒྱན་གྱིས་ཞུ་དོ་བཟུམ་སྦེ་ར་མང་ཤོས་ཅིག་ཤེསཔ་མཐོངམ་ཡོན་ཏན་ཅན་འདི་ཚུ་གིས་ར་འདི་ཚུ་རྫུན་མ་འདི་ཚུ་བཀྲམ་སྤེལ་འབདཝ་ད་ལུ་དུམ་གྲ་ཅིག་འདི་ནང་ལུ་ད་འཐུས་ཤོར་གང་ཤོར་ག་ཏེ་ལས་ཤོར་ཡི་ན་ཞུ་ནི་མས། དེ་འབདཝ་ད་ད་རེས་ནངས་པ་གི་གནས་སྟངས་དཔེ་མ་ག་ཚོད་ལུ་ཡང་ཏེ་གནམ་མེད་ས་མེད་ཏེ་མ་བདེན་པའི་གི་གཏམ་དར་ཁྱབ་སྦོམ་སྦེ་འགྱོཝ་ད་ལུ་ག་ར་བློ་ཕམ་སི་སི་སྦེ་ཏེ་མི་དེ་རོགས་ལྟ་མ་ཏེ་འདི་ནང་ལུ་སེམས་ཁམས་ཀྱི་ནད་ཐོབ་ནི་གི་ད་ཅི་ཁྱོད་ཞུ་དོ་བཟུམ་སྦེ་ར་ཨིན་མས། འདི་ཚུ་ག་དེ་སྦེ་མནོ་བསམ་བཏང་དོ་ལགས། ཏེ་ད་ག་གིས་འཐུས་ཤོར་ཤོརཝ་བཟུམ་ཚོརཝ་མས་ལགས། ད་མ་པ་འཐུས་ཤོར་རྒྱུན་ཤོར་ཟེར་རུང་ཡང་ད་ང་བཅས་ར་མི་སྡེ་ག་ར་འཐུས་ཤོར་དོ་བཟུམ་ཅིག་ཚོར་འོང་ཟེར་ཞུ་ནི། ལགས། དེ་ནང་ན་ཉིད་ལས་ང་བཅས་ནཱ་འབྲུག་བརྡ་བརྒྱུད་གཞི་ཚོགས་བཟུམ་སྦེ་སྨོ་ལགས། ད་ང་བཅས་བརྡ་བརྒྱུད་ཀྱི་ཤེས་ཡོན་སྤེལ་ནི་གི་འགན་ཁུར་འདི་ང་བཅས་ཀྱིས་ཏེ་ཧྲིལ་བུམ་སྦེ་ད་ལྟོ་ཚུན་ཚོད་འབག་མ་ཚུགསཔ་བཟུམ་ཅིག་ཨིན་མས། ཏེ་ད་ང་བཅས་ཨ་ནི་རོགས་འཛམ་གླིང་གི་ཨ་ནི་བརྡ་བརྒྱུད་ཀྱི་མཁས་མཆོག་ཚུ་གིས་གསུངམ་མས་པ་ལགས། ཏེ་གནས་ཚུལ་རྫུན་མ་འདི་གདོང་ལེན་ག་ཅི་གིས་འབད་ཚུགས་ཟེར་བ་ཅིན་ཁྲིམས་ལུགས་ཀྱིས་འབད་མི་ཚུགས་པས་ཟེར། ལགས། སྲིད་བྱུས་ཀྱིས་འབད་མི་ཚུགས་པས་ཟེར། གདོང་ལེན་ག་ཅི་གིས་འབད་ཚུགས་ཟེར་བ་ཅིན་ཤེས་ཡོན་གྱིས་འབད་ཚུགས་པས་ཟེར་མས་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱིས་ག་དེ་ཅིག་ར་རྩ་འགེངས་ཏེ་ར་འབད་རུང་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ལུ་ང་བཅས་ཀྱི་ཤེས་ཡོན་འདི་ཨ་ནེམ་ཅིག་རྩ་འགེངས་མི་འདི་ཏེ་གྲུབ་འབྲས་གནམ་མེད་ས་མེད་ཅིག་འབྱུང་མ་ཚུགསཔ་མེན་ན་ཟེར་བའི་གི་དོགས་པ་ཅིག་ཆགས་མས་ཟེར་ཞུ་ནི། ལགས། ཏེ་གྲུབ་འབྲས་ལེགས་ཤོམ་བྱུང་འབད་བ་ཅིན་ད་ནངས་པ་གནས་ཚུལ་རྫུན་མ་འདི་མེདཔ་འབད་ནི་མས་པ་ལགས། ཏེ་ཨ་ནི་ཁྲིམས་ལུགས་ཀྱི་ཏེ་དོན་ཚན་ཚུ་ཡང་ཧ་གོ་ནི་མས། དེ་ལས་འབྲུག་གཞུང་གི་མི་སྡེ་བརྡ་བརྒྱུད་ཀྱི་སྲིད་བྱུས་བརྩམས་བཞག་ནུག་སྨོ་ལགས། ལགས། ཏེ་ཨ་ནི་གི་དོན་ཚན་ཚུ་ཡང་ལེགས་ཤོམ་སྦེ་ཧ་གོ་སྟེ་འབད་བ་ཅིན་གནས་ཚུལ་རྫུན་མ་འདི་ང་བཅས་ཀྱིས་གདོང་ལེན་ལེགས་ཤོམ་སྦེ་འབད་ཚུགས་ནི་མས། ཏེ་ད་ལས་ཕར་ང་བཅས་ཀྱིས་ག་ར་གི་སེམས་ཁར་ཐུགས་ཁར་བསྣམ་དགོཔ་འདི་ད་ད་ལྟོ་ཚུན་ཚོད་འབད་མི་གི་བརྡ་བརྒྱུད་དང་འབྲེལ་བའི་གི་ཤེས་ཡོན་འདི་མི་བཏུབ་པས་ཟེར། གནམ་མེད་ས་མེད་ཤུགས་བཏོན་ཏེ་སྦེ་སྦོམ་སྦེ་ར་འབད་དགོཔ་འདུག་ཟེར་ཨ་ནི་ཅིག་ཚོར་སྣང་བྱུང་ཡི་ཟེར་ཞུ་ནི་ཨིན་ལགས། ལགས་ལགས། ཨོ་རྒྱན་ཁ་སྐོང་ཅིག། གོ་སྐབས་ཅིག་ཞུ་སྦེ་ཁ་སྐོང་ཆུང་ཀུ་ཅིག་ཞུ་གེ་ལགས། ད་ཨ་ནི་ད་ཅི་ནཱ་གི་ཏེ་དཔེར་ན་ཕར་པདྨ་དགའ་ཚལ་གྱི་སྐོར་ལས་ཅིག་གསུངས་དེས་པ་སྨོ་ལགས། ད་ཨ་ནི་ཁར་ལུ་ད་ང་བཅས་ཏེ་བརྡ་བརྒྱུད་ནང་ལུ་ལཱ་འབད་མི་ཚུ་གིས་འབད་བ་ཅིན་ད་ཨ་ནི་ཁར་ལུ་ད་ཕར་ཧིང་སངས་ས་སྦེ་གོ་བ་སྤྲོད་ནི་འདི་ག་ཅི་ཁག་ཆེ་ཟེར་བ་ཅིན་གཙོ་བོ་ར་ང་བཅས་ཀྱིས་གནས་ཚུལ་ལེན་བསྡུ་ལེན་འབད་བར་འགྱོཝ་ད་ལུ་ད་ཕར་གྱི་ད་གཞུང་འབད་རུང་འདྲ་ས་གནས་གཞུང་འབད་རུང་འདྲ་ད་ཁྲིམས་སྲུང་འགག་པ་འབད་རུང་ག་ར་འབད་རུང་ཨ་ཙི་ཅིག་ཨ་ནི་ཁར་ལུ་ད་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཨ་ནི་དོགས་པ་སེལ་ནི་འདི་ཁག་ཆེ་བས་ལགས། ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཕེསི་བུཀ་ནང་ལུ་ཕར་ད་ཡི་གུ་ཅིག་བྲིས་ཤིག། དེ་ལས་ཕོན་ཅིག་ཏེ་ཨིན་ཊར་ནེཊ་ཅིག་ཡོད་པ་ཅིན་ག་ར་གནས་ཚུལ་བཀྲམ་མི་ཨིན་མས་ལགས། ཏེ་དེ་འབདཝ་ད་ཏེ་ཁོང་གིས་གནས་ཚུལ་བཀྲམ་མི་འདི་ད་ཏེ་ང་བཅས་ཏེ་བི་བི་ཨེསི་འབད་རུང་འདྲ་ཀུན་གསལ་འབད་རུང་འདྲ་སྒེར་གྱི་གསར་ཤོག་འབད་རུང་འདྲ་ཨ་ཙི་ཅིག་མི་འདྲ་བས་ལགས། ཏེ་ང་བཅས་ག་ཅི་ཟེར་བ་ཅིན་ང་བཅས་མི་དོན་གཅོད་ར་ཏེ་དངུལ་ཕོགས་སྤྲོད་ཁོང་ང་བཅས་ལཱ་ར་ཨ་ནི་ཨིན་ལགས། ཏེ་བརྟག་ཞིབ་འབད་ནི་གི་ཨིནམ་ཨིནམ་མེནམ་མེན་མི་ད་པདྨ་དགའ་ཚལ་འདི་ག་དེ་སྦེ་ཐོན་སོང་ནུག་ཟེར་བ་ཅིན་ནང་སོ་ཡི་ལྷན་ཁག་ལས་ཅིག་གསུངས། ཏེ་ཕར་ས་གནས་གཞུང་གིས་ཅིག་གསུངས། ཏེ་ཡང་ཅིན་ད་ཁྲིམས་སྲུང་འགག་པ་གིས་ཅིག་གསུངས་སྦེ། ད་ཨ་ནི་སྦེ་འབད་ནི་ལས་ཏེ་དེ་ཁར་ལུ་མི་གཅིག་གི་དོན་ལུ་ཏེ་གནས་ཚུལ་མ་འདྲཝ་གསུམ་སྦེ་འོང་མི་ནང་ལས་ཏེ་མི་ཨ་ཙི་བཅའ་དོ་འཐབ་མི་འདི་ཨ་ནི་མས་ཟེར་ཨིན་ལགས། ཏེ་ང་གསོལ་འདེབས་བཟུམ་སྦེ་ཏེ་ཞུ་བ་ཅིན་ད་ཨ་ནི་ཁར་ལུ་ད་ལྟོ་ག་ཅི་ཁག་ཆེ་ཟེར་བ་ཅིན་གནས་ཚུལ་བཀག་བཞག་ནི་འདི་མེན་པར་ཞིན་ན་ཏེ་ག་དེམ་ཅིག་བཀྲམ་སྤེལ་འབད་སོང་བདེནམ་འདི་ཏེ་རྫུན་མ་ཡོད་པ་ཅིན་བདེནམ་སེལ་རྫུན་འདི་སེལ་དགོ་པས་ལགས། ཏེ་སེལ་ས་འདི་ཏེ་བརྡ་བརྒྱུད་ལས་འབད་བ་ཅིན་ཏེ་ཨ་ཙི་ཅིག་དེ་ར་དྲག་ནི་མས་ཟེར་ནི། ད་ང་བཅས་ཀུན་གསལ་གྱི་གདོང་དེབ་ཕེསི་བུཀ་ཡོད་ལགས། ཏེ་དེ་ནང་ལས་ག་དེ་སྦེ་དབྱེ་བ་ཕྱེ་སོངམ་སྨོ་ཟེར་བ་ཅིན་ཕེསི་བུཀ་གི་ད་ཀུན་གསལ་ཟེར་ཡོདཔ་ད་ལུ་ཡར་ལྟག་ལུ་ཨ་ནི་སྦེ་རྟགས་ཧོནམ་ཅིག་ཡོད་ལགས། ད་ཨ་ནི་བཟུམ་སྦེ་མང་ཤོས་ར་ཡོད། ཨ་ནི་རྟགས་ཧོནམ་འདི་ཡོད་པ་ཅིན་ཏེ་ཕེསི་བུཀ་གི་ཕར་ཁོང་གི་ལས་འཛིན་ཡོད་འདྲ་ཕེསི་བུཀ་གི་སྦྱིན་བདག་ཚུ་ཨ་ནི་ཚུ་གིས་ད་ཨ་ནི་ངོ་མ་ཨིན་ཟེར་ཨ་ནི་གནས་ཚུལ་ང་བཅས་ཀྱི་འདི་ད་གསར་ཤོག་གི་ཨིན་མས་ལགས། ད་ཨ་ནི་ངོ་མ་ཨིན་བློ་གཏད་ཚུགས་ཟེར་བའི་གི་རྟགས་ཨིན་མས་པ་ལགས་ཨ་ནི། ལགས། ད་ཨ་ནི་བཟུམ་སྦེ་མ་འདྲཝ་མ་འདྲཝ་འཛག་ས་ར་ཡོད་ལགས། ཏེ་ད་ང་བཅས་ད་ལྟོ་ཕེསི་བུཀ་ནང་ལུ་ཏེ་གནས་ཚུལ་མང་ཤོས་ཅིག་ར་ད་བྷུ་ཊ་ནིསི་ཕོ་རམ་ལུ་ཨ་ནི་བཟུམ་ནང་ཐོནམ་མས་པ་ལགས། ད་ཨ་ནི་ཁར་མི་ངོ་མ་ཨིན་མས། ག་ར་ཏེ་ལ་ལུ་ཅིག་པར་ཨ་ཙ་ར་འབག་བཙུགས་ལ་ལུ་ཅིག་གིས་མེ་ཏོག་པར་བཙུགས་ཏེ་རྒྱབ་ཁ་ལས་འབད་ཞིན་ཏེ་ག་དགའཝ་བྲིས་ཁྱད་མེད་པ་ལགས་ཁོང་ལུ། ཏེ་ད་ལྟོ་དཀའ་ངལ་འདི་ད་ཨ་ནི་ག་ཨིན་ན་བདའ་མ་ཚུགས་པས། ཏེ་ཨ་ནི་ཏེ་དང་པ་ག་ཏེ་ལས་བྱུང་ཡི་ག་ཨ་ནི་བདའ་མ་ཚུགས་ནི་འདི་གིས་ཏེ་ཁོང་གིས་ཨ་ནི་སྦེ་སྤེལཝ་མས་པ་ལགས། ཏེ་རང་གིས་དབྱེ་བ་ཕྱེ་ཚུགས་པ་ཅིན་ཏེ་ཕེསི་བུཀ་ནང་འབད་རུང་ཏེ་ཨ་ནི་བཟུམ་དབྱེ་བ་ཡོད་ཟེར་ཞུ་ནི་ཨིན། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་མཇུག་ར་སྐྱེས་མཆོག་ད་ཁྱོད་ལུ་ཕུལ་གེ་ལགས། ད་ང་རའི་ཁ་ཐུག་ལས་དྲི་བ་མེད་ལགས། ལགས། ད་ང་རའི་ཁ་ཐུག་ལས་ཞུ་ནི་ཟེར་བ་ད་འབྲུག་གི་མི་མང་ཡོངས་ལུ་ཏེ་ད་རེས་བཟུམ་མའི་གི་དུས་ཚོད་ལཱ་ཁག་ཅིག་ནང་ལུ་ལྷོདཔ་ད་ལུ་ཏེ་ང་བཅས་ག་ར་བློ་མཐུན་སེམས་མཐུན་ཏེ་གཅིག་སྒྲིལ་གྱི་ཐོག་ལུ་སྦེ་ཏེ་གནས་ཚུལ་རྫུན་མ་སྤེལ་ནི་ལས་ག་དེ་དྲག་དྲག་ཏེ་འཛེམ་པ་ཅིན་ང་བཅས་མི་སྡེ་གི་ཉེན་སྲུང་ལུ་དེ་ལས་འཕྲོད་བསྟེན་ལུ་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ཨིན་ལགས། ཏེ་འདི་གིས་མ་ཚད་པར་གནས་ཚུལ་རྫུན་མ་རྐྱངམ་ཅིག་མེན་པར་གནས་ཚུལ་ལས་ཁང་ཚུ་གིས་འབད་རུང་ཡང་དེ་ལས་ཏེ་གནས་ཚུལ་བསྡུ་ལེན་པ་ཚུ་གིས་འབད་རུང་ཡང་ཏེ་ཀོ་རོ་ན་བཱའི་རཱསི་གི་ཐོག་ཁ་ལུ་ལྷོདཔ་ད་ལུ་གནས་ཚུལ་འདི་མ་ཧེམ་རྐྱངམ་ཅིག་དཀའ་ངལ་རྐྱངམ་ཅིག་ཤི་རྐྱེན་འབྱུང་མི་རྐྱངམ་ཅིག་མེན་པར་གནས་ཚུལ་ཧོན་ཏོག་ཏོ་ཡང་ཏེ་འདྲན་འདྲ་སྦེ་ར་སྤེལ་ཚུགས་པ་ཅིན་ང་བཅས་མི་སེར་ཆ་ཁྱབ་ལུ་ཏེ་སེམས་ཤུགས་སྦོམ་སྦེ་ར་བསྐྱེད་ཚུགས་ནི་གི་ཏེ་དགོས་པ་ཅིག་འདུག་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་གནམ་མེད་ས་མེད་ཐེབས་བསྐྱེད་དེ་གིས་སྦེ་ཞུ་དགོཔ་ག་ནི་མེད། ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་གི་འབྲུག་མི་ཡོངས་ཀྱིས་ཏེ་མ་པ་ ཚ་གྱང་བཞེས་མ་དགོ་ག་ཟེར་བ་ཅིན་ཚ་གྱང་བཞེས་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ཏེ་ད་གནམ་མེད་ས་མེད་ཚབས་ཆེན་གྱི་གནས་སྟངས་ཀྱི་ཐོག་ལས་ཏེ་ཐུགས་ཀྱི་ཚ་གྱང་བཞེས་དགོ་པས་ཟེར་དེ་མེན་ཞུ་ནི་ལགས། དེ་འབདཝ་ད་ལུ་ཅིག་ག་ར་གིས་མཁྱེན་དགོཔ་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་དབུ་ཁྲིད་བཟང་པོ་གི་ལམ་སྟོན་བཟང་པོ་གི་འོག་ལུ་སྦེ་ཏེ་བཞུགས་ནི་མི་ཏེ་ཞབས་ཀྱིས་བཅགས་ཏེ་སྤྱན་གྱིས་གཟིགས་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་འབྲུག་མི་རེ་རེ་བཞིན་དུ་ཏེ་ཕམ་དང་བུ་གཞི་བཟུམ་སྦེ་གི་བརྩེ་གདུང་གི་ཐོག་ལས་ད་རེས་ཀྱི་དུས་ཚོད་ཨ་ནེམ་ཅིག་ཁར་ལུ་དེ་སྦེ་ཕྱག་ལཱ་གནང་། དེ་གིས་བརྩིས་ཏེ་གིས་སྦེ་འབྲུག་གི་བློན་ཆེན་གཙོས་པའི་གི་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་བཙུགས་ཏེ་དེ་བཟུམ་སྦེ་གི་ག་ར་ང་གསོ་བའི་ལས་རོགསཔ་དང་དེ་ཚུ་གཞན་མི་ཁས་བླངས་པ་ག་ར་གིས་ཉེན་ཁ་ག་དེམ་ཅིག་རུང་ཉེན་ཁ་འབག་སྟེ་གིས་སྦེ་གདོང་ཁར་འཐོན་ཏེ་གིས་སྦེ་ཕྱག་ཞུ་བའི་གི་ནམ་དུས་ལུ་ང་བཅས་ར་འབྲུག་མི་ཡོངས་ཀྱིས་ཏེ་ཐུགས་བཞེད་ཅིག་ལེགས་ཤོམ་གནང་མནོ་བསམ་ཅིག་ལེགས་ཤོམ་བཏང་སྟེ་གིས་སྦེ་མ་བདེན་པའི་གི་གཏམ་མ་བདེན་པའི་གི་བརྡ་དོན་དེ་ཚུ་དུམ་གྲ་ཅིག་ད་འདི་ནང་ལུ་ཁྱབ་སྤེལ་དང་བཀྲམ་སྤེལ་འབད་ནི་འདི་འཛེམ་སྟེ་གིས་སྦེ་ད་རང་གིས་ག་དེམ་ཅིག་རང་ངོ་རྐྱང་རང་རང་སོ་སོ་གིས་ག་དེམ་ཅིག་ཕྱག་ཞུ་ཚུགསཔ་ཅིག་འདི་ནང་ལུ་ཕྱག་ཞུ་ནི་གི་ཐུགས་བཞེད་གནང་དཔ་འབད་བ་ཅིན་ང་བཅས་རྒྱལ་ཁབ་འདི་ནང་ལུ་ད་ལེགས་ཤོམ་འགྱོ་ནི་མ་གཏོགས་ཏེ་དགའ་བ་དང་སྐྱིད་པ་འབྱུང་ནི་མ་གཏོགས་ད་མ་བཏུབ་སྟེ་མི་འཐོན་ཞུ་ནི་ལགས། དེ་གི་ནང་ལས་ཡང་བསྐྱར་དུ་གཞུང་གི་ཁ་ཐུག་ལས་གསལ་བསྒྲགས་འབད་དང་འབད་བཞིན་དུ་སྦེ་ད་རེས་སློབ་གྲྭ་དང་ཏེ་ང་བཅས་ར་གི་སློབ་སྦྱོང་སྤེལ་ཁང་ཚུ་ག་ར་སྒོ་བསྡམས་ཏེ་འབདཝ་ད་ག་ར་ཁྱིམ་ནང་བཞུགས་གནང་ཟེར་ལགས། ཕམ་གྱིས་འབད་རུང་དུམ་གྲ་ཅིག་ཏེ་ཁ་སྐད་འབད་དེ་གིས་སྦེ་ཕྱི་ཁ་ལས་བཏང་མ་ད་ཟེར། དེ་ལྟ་བུ་ན་བུ་ད་ག་ར་རང་རང་སོ་སོའི་ཉེན་སྲུང་གི་དེ་ལས་སྦེ་ཞུ་འབདཝ་ད་ལུ་ད་ལ་ལུ་གིས་ཏེ་འཐུས་ཤོར་རེ་གང་ཤོར་རེ་ཡོདཔ་འོང་ནི་མས། ས་གནས་ལ་ལུ་ནང་ལས་ཕར་ག་ར་ཏེ་ང་བཅས་ར་གི་ན་གཞོན་འདི་ཚུ་ལྟེམ་ལྟེམ་སྦེ་ཏེ་ལག་རྩལ་བཱསི་ཀེཊ་བོལ་དེ་བཟུམ་སྦེ་རྩེད་ས་ཡང་ང་བཅས་ལེ་ཤ་ར་འགྱོཝ་མས་ལགས། ད་ཨ་ནི་འབདཝ་ད་ལུ་དེ་ཚུ་ཕམ་གྱིས་ཏེ་བསླབ་བྱ་ཅིག་གནང་། ད་ཨ་ལུ་ཚུ་གིས་ར་འབད་རུང་ད་ག་ར་རང་གི་ཉེན་སྲུང་གི་དེ་ལས་ཨིན་མས་ཟེར་མནོ་བསམ་བཏང་སྟེ་གིས་སྦེ་ད་རེས་སྤྱི་རུབ་ཀྱི་ཐོག་ལས་གཞན་ཕྱག་ཞུ་མ་ཚུགས་ཏེ་ར་འབད་རུང་ད་རེས་ནངས་པ་མི་སྡེ་དང་ཚུ་ནང་མར་འཛམ་གླིང་གསོ་བའི་ཚོགས་པ་ང་བཅས་ར་གི་འབྲུག་གི་གསོ་བའི་ལྷན་ཁག་གི་ཁ་ཐུག་ལས་ག་ར་གིས་དུམ་གྲ་ཅིག་རོགས་གདོང་ཁར་འཐོན་ཏེ་ཉེན་ཁ་འབག་སྟེ་སྦེ་ཕྱག་ལཱ་གནངམ་ད་ག་ར་གིས་ཕྱག་ཞུ་ཟེར་རུང་ཁྱིམ་ནང་ཏེ་དུམ་གྲ་ཅིག་ཏེ་སྐྱིད་ཏོང་ཏོ་སྦེ་ཕྱི་ཁར་མ་འཐོན་པར་བཞུགས་གནང་ཟེརཝ་ད་ལུ་དེ་ཅིག་ཐུགས་ཁར་བསྣམས་ཏེ་གིས་སྦེ་ཏེ་མཛད་གནང་ཟེར་ང་རའི་ཁ་ཐུག་ལས་ཡང་བསྐྱར་དུ་གསོལ་འདེབས་སྦེ་ཞུ་དང་གཅིག་ཁར་ལུ་ད་ཅི་ནཱ་བྱོན་མི་གི་སྐུ་མགྲོན་གཉིས་ཀྱིས་མི་མང་ལུ་ཞུ་དོ་བཟུམ་སྦེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་མང་ཤོས་ཅིག་ད་གནས་ཚུལ་རྫུན་མ་དང་གནས་ཚུལ་དེ་དང་བརྡ་དོན་འདི་ཚུ་མང་སྦེ་འབདཝ་ད་ལུ་མང་ཤོས་ཅིག་ཏེ་ཐུགས་ཀྱི་ཚ་གྱང་ཏེ་ལ་ལུ་ཅིག་ཏེ་ཧ་ལམ་སེམས་ཀྱི་ཏེ་ནད་ཐོབ་ནི་བཟུམ་སྦེ་གི་ཏེ་དེ་བཟུམ་སྦེ་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གིས་སྦེ་རོགས་གདོང་ཁར་འཐོན་ཏེ་ཉེན་ཁ་འབག་མི་ཚུ་ཕྱག་ལཱ་གནང་། ད་རུང་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་དེ་ཚུ་ད་ང་བཅས་ར་གི་ཟུར་བཞག་སྟེ་ཡོད་པའི་གི་མི་ངོམ་ཚུ་དང་ཏེ་གཡུས་ཁ་ལས་ཕར་དང་ཏེ་གཟིམ་ཅུང་ནང་ལས་ཕར་བཞུགས་མི་འདི་ཚུ་ལུ་ད་ཐུགས་བག་ཕབ་ཏོག་ཏོ་དོན་ལས་ཏེ་ང་བཅས་ཀྱིས་ནངས་པ་ལས་འབད་ད་རུང་ཐུགས་སྤྲོ་གི་ལས་རིམ་འདི་ཚུ་ཡང་ཏེ་དེ་སྦེ་ང་བཅས་ར་གི་ཏེ་འབྲུག་པའི་གི་འཁྲབ་ཚུགསཔ་དང་ཏེ་ང་བཅས་ར་གི་དགེ་སྒྲུབ་བྱོན་མི་ཚུ་གི་ཁ་ཐུག་ལས་དེ་སྦེ་ཕུལ་ནི་གི་ལས་རིམ་ཚུ་བརྩམས་ཏེ་གིས་སྦེ་ད་ག་ར་གིས་ད་ཁུ་སིམ་སིམ་སྦེ་ཏེ་ཁྱིམ་ནང་ཅིག་བཞུགས། ཏེ་རང་གི་ལགཔ་འདི་དེ་ལྟ་བུ་ནང་ཆུད་དེ་གིས་སྦེ་ཏེ་གཞུང་ལུ་རྒྱབ་སྐྱོར་ཅིག་དེ་ཅིག་མཛད་གནང་ཞུ་ནི་དང་གཅིག་ཁར་ནཱ་གཉིས་ཀྱིས་ད་རེས་བྱོན་ཏེ་གིས་མི་མང་ལུ་མ་བཏུབ་བཏུབ་སྦེ་ཏེ་ང་བཅས་གནས་ཚུལ་རྫུན་མ་བདེན་པ་ངོས་འཛིན་འབད་ཐངས་ཏེ་དེ་གི་ཉེན་ཁ་ཉེས་བྱ་ཉེས་ཁྲིམས་ཏེ་ད་ལས་ཕར་ག་དེ་སྦེ་འབད་ནི་ན་འདི་ཚུ་ཏེ་ལེགས་ཤོམ་སྦེ་ཏེ་མི་མང་ལུ་ཞུ་གནང་མི་འདི་ལུ་བཀའ་དྲིན་ཆེ། ཏེ་འདི་དང་འདི་ཚུ་ད་རུང་ར་ང་བཅས་ཀྱིས་ཏེ་དགོཔ་ཐོནམ་སྦེ་འབད་བ་ཅིན་ད་རུང་ར་མི་མང་ལུ་ཏེ་གནད་དོན་འདི་གི་ཐོག་ལས་ར་ཏེ་ཕུལ་འོང་ཞུ་ནི་ལགས། ཏེ་ད་རེས་ལས་རིམ་གཟིགས་མི་ཡོངས་ལུ་བཀྲ་ཤིས་བདེ་ལེགས་བཀའ་དྲིན་ཆེ་ཞུ་གེ་ལགས།